ཡ་དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ། ཟེར་ད་དེ་ཚེ་གི་འཕྲོ་མཐུད་མས་ལགས། སྔར་སྦྱངས་པའི་ཡོན་ཏན་ནི། ཡོན་ཏན་གྱི་བག་ཆགས་ནི། སྣ་གཅིག་ཀྱང་སད་རྒྱུ་མེད་ཟེར་མི་འདི་ད་སྐྱབས་རྗེ་ཁོ་ར་གིས་ཏེ་ད་སྤྲུལ་སྐུ་ཨིན་ཟེར་སླབ་སྟེ་ཏེ་གསུངས་འབད་དེ་འབད་ས་ཅིག་རུང་ཏེ་ཧེ་མ་སྦྱང་སྦྱང་མི་གི་ཡོན་ཏན་ད་ལས་མ་དག་པའི་གི་ཕུང་པོ་གི་སྐོར་ལས་ད་ཁ་ཙ་ཁ་ཉིནམ་ཞུ་ཡི་སྨོ་ལགས། ཏེ་སྐུ་ཚེ་གོངམ་འདི་གིས་ཏེ་ག་དེ་སྦེ་མཛད་ཅི་ག་ཏེ་ད་གསོལཝ་བཞེས་ཐངས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་སྐུ་ཚེ་གནམ་མེད་ས་མེད་ཡུན་རིངམོ་བཞུགས་མ་ཚུགས་པའི་གི་ལོ་རྒྱུས་ཅིག་ལགས། དེ་ལས་ད་སྐུ་གོང་མ་དགེ་བཤེས་པདྨ་ཚེ་རིང་གིས་ད་སྤྲུལ་སྐུ་ཨིན་ཟེརཝ་ད་ལུ་ཏེ་སྐུ་གོང་མ་གིས་སྦྱངས་པའི་གི་ཡོན་ཏན་ཨིན་ཟེར་མི་གི་ཏེ་བག་ཆགས་སྣ་གཅིག་ཀྱང་སད་རྒྱུ་མིན་འདུག་ཟེར་མི་འདི་ནང་ལས་ཏེ་གོ་བ་ལེན་ཐངས་ཧ་གོ་དགོ་ལགས། ཏེ་ད་སྐྱབས་རྗེ་ཁོ་ར་གིས་ཏེ་ཁོ་ར་གི་ཁ་ཐུག་ལས་གསུངས་མི་སྐབས་ལུ་ད་ང་ཏེ་ཚ་ཡི་བག་ཆགས་ཨ་ནི་སྦེ་སད། དེ་ལས་ཏེ་ང་ཨ་ནི་གཞན་དང་མ་འདྲཝ་ཡོད་ཟེར་ཏེ་ད་ཞལ་གྱིས་ཧམ་པ་གསུངས་མི་ཅིག་མེན་སྨོ་ལགས། ཏེ་ད་གནམ་མེད་ས་མེད་ཀྱི་མཁྱེན་པ་ཆུང་འདི་གིས་ག་ཅི་ར་འབད་དེ་འབད་ས་ཅིག་རུང་ཏེ་དེ་སྦེ་གསུངས་མི་ཅིག་ཨིན། ཏེ་ང་བཅས་ར་འབྲུག་མི་ཆ་མཉམ་གྱིས་ཤེས་ལགས། ཏེ་སྐྱབས་རྗེ་གིས་ག་དེ་སྦེ་མཛད་པས་ན། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལ་ལུ་ཅིག་གིས་ང་ལུ་སླབ་དེས་ལགས། ད་སྐྱབས་རྗེ་རྗེ་མཁན་ཟེར་བའི་སྐབས་ལུ་ཡང་ཏེ་ཨ་ཙི་ཅིག་ཏེ་ད་ང་བཅས་ར་རྗེ་མཁན་པོ་ཟེར་མི་འདི་འབྲུག་པའི་གི་ཏེ་ཐུན་མོང་མ་ཡིན་པའི་གི་ཏེ་ཁྱད་ཆོས་ཐུན་མོང་མ་ཡིན་པ་ཨིན་ཟེར་ཏེ་སྐྱབས་རྗེ་གིས་གསུངས་ནུག། ཏེ་ང་ར་གིས་དེ་སྦེ་བཤད་དེས་ཟེར། དེ་འབདཝ་ད་ལུ་ང་གིས་ཞུཝ་ད་ར་སྐྱབས་རྗེ་ཟེར་ཞུཝ་མས་ཟེར། ཏེ་སྐྱབས་རྗེ་ཟེར་མ་ཞུ་བར་ཏེ་ད་ལྟོ་སྐྱབས་རྗེ་གི་རྣམ་ཐར་བཤད་པའི་སྐབས་འབད་ནི་འདི་གོ་བ་ལེན་ཐངས་མི་བདེ་ལགས། ཏེ་རྗེ་མཁན་པོ་ཟེར་འབདཝ་ད་ལུ་ཏེ་ང་བཅས་ར་ཐུན་མོང་མ་ཡིན་པ་ཨིན་ཟེར་མི་ཅིག་ཤེས་དགོཔ་འདི་ཁག་ཆེ་སྨོ། ད་ཨ་ནི་སྔར་སྦྱངས་པའི་ཡོན་ཏན་གྱི་བག་ཆགས་ནི། སྣ་གཅིག་ཀྱང་སད་རྒྱུ་མེད་ཟེར་མས་པ། ཏེ་ཧེ་མ་ཏེ་ད་སྐུ་ཚེ་གོང་མ་འདི་གི་སྐབས་ལུ་སྦྱང་སྦྱང་མི་ཡོན་ཏན་འདི་ཨ་ནི་ཨིན་ཟེར་མི་འདི་ཏེ་ད་ལྟོ་ཡི་གུ་སྣ་གཅིག་ཀྱང་སད་རྒྱུ་མིན་འདུག་ཟེར། ཏེ་སད་རྒྱུ་མེདཔ་མེན་ལགས། ད་ང་བཅས་ཀྱི་ཏེ་རྗེ་མཁན་པོ་ཁྲི་རབས་70་པ་བཟུམ་ཅིག་འབད་བ་ཅིན་ད་ཆུང་ཀུ་ཁ་ལས་གཞན་དང་མ་འདྲ་གི་ཏེ་སྐྱེ་བ་སྔ་མའི་གི་བག་ཆགས་སད་པ། དེ་བཟུམ་སྦེ་ད་ཆོས་ཡོན་ཏན་འདི་ཚུ་གཟིགས་པའི་གི་སྐབས་ལུ་ཏེ་གཞན་དང་མ་འདྲཝ་སྦེ་གཟིགས་པ་ཙམ་ཅིག་གིས་མཁྱེན་ཚུགས་མི་ཨིན་ཟེར་མི་འདི་ང་གིས་དེ་ཚེ་ལས་ཞུ་ཚར་ཡི་ལགས། དེ་ལས་མི་དགེ་བའི་ལས་ངན་གྱི་ཕུང་པོ་འདི། བུ་ལོན་བཞིན་རྗེས་སུ་སྙེག་པས། ལས་མ་དག་པ་ཟེར་བ་དེ་ཡིན་མོད་ཟེར། ད་ང་བཅས་ར་དགོ་དགོ་པའི་གི་ཡོན་ཏན་གྱི་བག་ཆགས་འདི་ནི་སད་ནི་མིན་འདུག་ཟེར་མས། ཏེ་མ་དགོ་པའི་གི་སྐུ་ཚེ་སྔོན་མ་གི་ཏེ་ལས་ངན་གྱི་ཕུང་པོ་འདི་ཚུ་ཧེ་མ་གི་སྐུ་གོང་མ་དེ་ཏེ་སོ་སོ་གནམ་མེད་ས་མེད་བཞེས་སྐུ་ཤ་ཅིག་དྲག་སྦེ་ད་ཨ་ནི་སྦེ་ཡོད་མི་འདི་ཏེ་ང་བཅས་ར་ཏེ་མྱོང་བ་རྒྱུ་མཐུན་ཟེར་སླབ་རུང་བཏུབ་པས་སྨོ་ལགས། ད་ཨ་ནི་བཟུམ་ཅིག་སྦེ་ཏེ་བུ་ལོན་བཞིན་དུ་རྗེས་སུ་སྙེག་པས་ཟེར། ཏེ་ད་ཏེ་ཧེ་མ་དགུང་ལོ་ཆུང་ཀུ་ཅིག་སྦེ་བཞུགསཔ་ད་ཁྲེ་ཁྲེ་ར་ཏེ་སྐད་རྐྱབ་སྟེ་ངུ་ཡི་ཟེར་གསུངས་དེས་པ་སྨོ། ལས་མ་དག་པའི་དགེ་བཤེས་ཟེར་གསུངས་ཡི་ར་ངུ་ཡི་གི་ལོ་རྒྱུས་འདུག་པ། ད་ཨ་ནི་སྦེ་ཏེ་གསུངས་མི་འདི་ཨ་ནི་ཨིན་མས་ཟེར་མས་པ། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་དེ་མ་ཡིན་པ་ཏེ་ང་བཅས་ར་ལས་དག་པས་ཟེར། ང་ལས་དག་པའི་གི་ཏེ་ང་མཁན་པོ་བོ་དྷི་ས་ཏྭ་ཨིན། ང་ཀློང་ཆེན་རབ་འབྱམས་ཨིན། ང་རྟོགས་ལྡན་ཕ་ཇོ་ཨིན། ང་བསྟན་པའི་ཉི་མ་ཨིན། ང་འབྲུག་པ་ཀུན་ལེགས་ཨིན་ཟེར་སླབ་རུང་ཏེ་ད་མ་བཏུབ་སྟེ་མིན་ནུག་ཟེར་མས། ཏེ་ད་སྦེ་གསུངས་མི་ལེ་ཤ་ཡོད་སྨོ། ཏེ་ད་དེ་ཚུ་ལོ་རྒྱུས་གནམ་མེད་ས་མེད་མང་མང་ཅིག་ཉེན་ཁ་ཡང་འདུག་ལགས། ད་རེས་ནངས་པ་ཏེ་ག་ར་ཟ་ཁ་ཚུ་ཁ་ལས་ཏེ་ནི་ལས་ཨ་ནི་སྦེ་ག་དེ་སྦེ་སླབ་འོང་ག་མནོ་སྟེ་བལྟ་སྟེ་གི་མི་ཙང་ཙ་ར་ཨིན་མས་པ་ལགས། ཏེ་མ་པ་མ་བཤད་པ་ཅིན་བཤད་ན་ཟེར་སླབ་མས། ཏེ་བཤད་པ་ཅིན་དེ་ལས་དེ་གུ་ལས་ཚིག་ཅིག་ག་དེ་སྦེ་འཚོལ་བ་ཅིན་དྲག་ག་གི་ཁུ་ཅིག་ག་དེ་སྦེ་ཐོན་འོང་ག་མནོ། ཏེ་བྱི་ལི་གིས་བྱི་ཙི་སྒུག་སྟེ་སྒུག་མི་འདུག་ལགས། ཏེ་ཨིན་རུང་ཡང་ཏེ་ང་རའི་ཁ་ཐུག་ལས་སེམས་དགེ་བ་ལུ་ཉེས་པ་མེད་ཟེར་སྨོ། ཏེ་བྱ་བྱེད་ལ་རང་བདེ་མ་འཁྲིས་ན། འཕྲལ་སྡིག་ཀྱང་ཕུགས་ན་དགེ་བ་ཡོད་ཟེར། ཏེ་སྡེ་སྲིད་དབུ་མཛད་ཀྱིས་གསུངས་མི་འདི་གུ་ཏེ་གཞི་བཞག་ས་ཅིག་སྦེ་བཏང་དགོ་པས་ལགས། ད་ཨ་ནི་འབདཝ་ད་ལུ་དེ་མིན་པ་ལས་དག་པས་ང་མཁན་པོ་བོ་དྷི་ས་ཏྭ་ཨིན་ཟེར། ཧེ་མ་ཏེ་ང་བཅས་ཀྱི་སྐྱབས་རྗེ་ད་དགུང་ལོ་ཆུང་ཀུ་ཅིག་སྦེ་བཞུགསཔ་ད་ལས་མ་དག་པའི་དགེ་བཤེས་ཟེརཝ་མ་གཏོགས་ཅིག་ང་ལས་དག་པ་ཨ་ནི་ཨིན་ཟེར་མ་གསུངས་མས་ཟེར་མས། ཨིན་མས། ཏེ་ང་ལས་དག་པ་མཁན་པོ་བོ་དྷི་ས་ཏྭ། མཁན་པོ་བོ་དྷི་ས་ཏྭ་འདི་ང་བཅས་ག་ར་གིས་མཁྱེན་སྨོ་ལགས། མཁན་ཆེན་བྱང་ཆུབ་སེམས་དཔའ་ཟེར་སླབ་སྦེ་ཞུ་ཡི་ལགས། ཏེ་ང་བཅས་ར་བོད་གངས་ཅན་གྱི་ལྗོངས་ནང་ལུ་ཏེ་སངས་རྒྱས་ཀྱི་བསྟན་པ་ཐོག་མར་འདྲེན་པའི་གི་ཏེ་ཐོག་མར་འདི་ཏེ་ད་ནམ་ལས་འགོ་བཙུགས་ཅི་ཟེར་བ་ཅིན་དེ་ལས་ཏེ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལུ་འགོ་བཙུགས་ནུག། ཏེ་ལོ་ཙཱ་བ་ཐུ་མི་སམ་བྷོ་ཊ་གིས་ཏེ་རྒྱ་ཆོས་བོད་དུ་བསྒྱུར་ནི་བོད་ཀྱི་ཡི་གུ་མེད་པ་ལུ་ཡི་གུ་བཟོ་འབད་མི་འདི་ཚུ་ཏེ་དེ་ཨིན་པས་ལགས། ད་དེ་མ་ཡིན་པ་ཏེ་དེའི་སྐབས་ལུ་གནམ་མེད་ས་མེད་རྒྱ་ཆེན་པོ་དར་མ་ཚུགས་པས་པ། ད་ལོག་ཤུལ་ཤུལ་རྒྱ་ཆེན་པོ་འདི་དེ་ལས་ཆོས་རྒྱལ་ཁྲི་སྲོང་ལྡེ་བཙན་ཏེ་བྱོན་མི་གི་སྐབས་ལས་དེ་ལས་རྒྱ་གར་ནང་ལས་ཡར་ཏེ་ང་བཅས་ར་རྒྱ་གར་གྱི་པཎྜི་ཏ་མཁས་པ་ཆེན་པོ་འདི་ཚུ་ཞུ། ཏེ་དང་པ་ར་ཏེ་མཁན་ཆེན་བོ་དྷི་ས་ཏྭ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་ཕྲེང་ནང་ལུ་ཡོད་ལགས། བཟང་མོ་ལྟ་ཡི་ཞལ་ཡི་མཚོ་འཁྲུགས་ཤིང་། ཟབ་ཀྱི་ག་ཅི་ལོ། བཟང་མོ་ལྟ་ཡི་ཞལ་ཡི་མཚོ་འཁྲུགས་ཤིང་། གདོང་མོ་ཅན་གྱི་ནང་གི་གདུང་སེལ་བ། ཤིང་རྟ་ར་ཤི་ཏ་ལ་གསོལ་བ་འདེབས་ཟེར་མི་ཅིག་ཡོདཔ་སྨོ། ད་ཚིག་འདི་ཇི་མ་ཇི་བཞིན་ཅིག་བློ་ལུ་མིན་འདུག། ད་ཨ་ནི་ང་བཅས་ར་ཨ་ནི་ག་ཅི་ཡོད་རུང་ད་ཤེག་ཐོནམ་མས་པ། ཨ་ནི་མས་ཤེག་ཐོན་ཏེ། ད་ཨ་ནི་འབདཝ་ད་ལུ་ཀམ་པིའུ་ཊར་འབད་རུང་ཀམ་པིའུ་ཊར་རྒྱབ་འབདཝ་ལས་ཡུལ་གྱི་ལས་ཨ་ནི་པར་འདི་སྡོདཔ་མས་སྨོ། གནམ་མེད་ས་མེད་དྭངས་འཕྲོ་འཕྲོ་ཨིན་མས་པ། ད་ཨ་ནི་ང་བཅས་ད་ལོ་འདི་ཡར་ཡར་འགྱོ་ཡི་འགྱོ་ཡི་ཧེ་མ་ཨ་ཙི་རེ་ཏེ་ཤེས་མི་འདི་ཚུ་ཡང་ད་ལ་ལུ་ཅིག་ཚིག་གུ་མེད། ལ་ལུ་ཅིག་བར་ན་གུ་ལས་ཐོན་མ་ཚུགས། ལ་ལུ་ཅིག་མཇུག་ལས་མེད་པས་པས། ད་ཨ་ནི་སྦེ་འོངམ་མས་ལགས། ད་ཨ་ནི་མཁན་ཆེན་བོ་དྷི་ས་ཏྭ་འདི་ཁོ་རའི་གི་མཚན་ངོ་མ་ཏེ་ད་ཤཱནྟ་རཀྵི་ཏ་ཟེར་སླབ་ཨིན་ལགས། ཤཱནྟ་རཀྵི་ཏ་ཟེར་བ་ཅིན་ཏེ་ཞི་བ་འཚོ་ཨིན་མས་སྨོ་ཤིག་ལགས། ད་ཤཱནྟ་རཀྵི་ཏ་གིས་ཏེ་བོད་ལུ་ཏེ་སངས་རྒྱས་ཀྱི་བསྟན་པ་ཏེ་ཐོག་མར་འདྲེན་པའི་གི་བཀའ་དྲིན་ཏེ་ད་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་ཕྲེང་ནང་ལུ་ཡོད་ལགས། ད་དེ་ལས་ང་ཀློང་ཆེན་རབ་འབྱམས་ཟེར་བའི་སྐབས་སུ་ལུ་ཏེ་ཀློང་ཆེན་རབ་འབྱམས་འདི་ཏེ་ད་དུས་རབས་ཏེ་13 14ནང་པ་བྱོན་བྱོན་མི་གི་ཏེ་ད་ཐམས་ཅད་མཁྱེན་པ་བསམ་གྱིས་མི་ཁྱབ་པ་ཏེ་གངས་ཅན་བོད་ཀྱི་འཇམ་དབྱངས་རྣམ་གསུམ་ཟེར་གསུམ་འཇམ་དཔལ་དབྱངས་སྐུ་དངོས་གསུམ་ཡོད་པའི་ནང་ལས་ཏེ་དང་པོ་འདི་ས་སྐྱ་པཎྜི་ཏ། གཉིས་པ་འདི་ཀློང་ཆེན་རབ་འབྱམས། ཏེ་གསུམ་པ་འདི་རྗེ་རིན་པོ་ཆེ་བློ་བཟང་གྲགས་པ་སྦེ་ཨ་ནི་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཀློང་ཆེན་རབ་འབྱམས་ཟེར་ཏེ་སྙིང་ཐིག་ཏེ་བསྟན་པ་སྙིང་ཐིག་གི་བསྟན་པའི་གི་བདག་པོ། སྙིང་ཐིག་གི་བསྟན་པ་འདི་ཧེ་མ་ཏེ་གནམ་མེད་ས་མེད་དར་ཁྱབ་བྱུང་མ་ཚུགས་པར་ཧ་ལམ་ཅིག་སྦེ་མར་བཞུགས་བཞུགས་པ་ར་ཏེ་ཀློང་ཆེན་རབ་འབྱམས་ཏེ་བྱོན་ཏེ་གི་སྦེ་ཏེ་སྙིང་ཐིག་ཡ་བཞི་ལ་སོགས་པ་དེ་བཟུམ་སྦེ་ཀློང་ཆེན་མཛོད་བདུན་ངན་སོང་སྐོར་གསུམ་རང་གྲོལ་སྐོར་གསུམ་ལ་སོགས་པ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་རུང་ད་རེས་ནངས་པ་ཏེ་ཁོང་ར་རྙིང་མ་གི་བསྟན་པའི་གི་སྦྱིན་བདག་འདི་ཚུ་གིས་དེ་ལས་ཏེ་ཆ་མཉམ་ར་གྲངས་ཚད་ཀྱིས་བྲིས་ཏེ་གི་སྦེ་ད་གནམ་མེད་ས་མེད་ཀྱི་ལས་འགུལ་སྦོམ་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་ཀློང་ཆེན་མཛོད་བདུན་དང་ངན་སོང་སྐོར་གསུམ་སྙིང་ཐིག་ཡ་བཞི་རང་གྲོལ་སྐོར་གསུམ་འདི་ཚུ་དེ་ལས་ཏེ་གསེར་གྱིས་བྲིས་གྲུབ་མེད་ཟེར་མས་པ་ལགས། ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་དང་པ་བྲིས་ཏེ་ད་ཧ་ལམ་ཅིག་ཏེ་གྲུབ་སྟེ་ཟེར་ཞུ་ནི། ད་དེ་ཚུ་ཡང་གནམ་མེད་ས་མེད་ཀྱི་ད་བསྟན་པའི་གི་སྦྱིན་བདག་དེ་བཟུམ་སྦེ་དེ་ནང་ལུ་ཕྱག་ལཱ་གནང་མི་འགོ་འདྲེན་འཐབ་མི་ད་མཚན་དོན་ངོ་མ་ཅིག་བསྟན་མི་ས་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་ད་བཀའ་བརྒྱུད་དང་རྙིང་མ་འདི་བཀའ་རྙིང་འདི་ཏེ་ཧེ་མ་ལས་ཏེ་ད་ལྟ་གི་བསྟན་པ་ཅིག་ཨིན། བཀའ་རྙིང་གཉིས་པོ་འདི་མང་ཆེ་བ་ཅིག་བླམ་འདི་ཚུ་གིས་ཏེ་ཉམས་བཞེས་ཟུང་འབྲེལ་སྦེ་གནང་སྟེ་གི་ཡོད་ལགས། ད་ཨ་ནི་སྦེ་ཡོདཔ་ད་ལུ་ང་བཅས་ར་བཀའ་རྙིང་གཉིས་པོ་འདི་མིག་ཏོ་གཡས་གཡོན་གཉིས་བཟུམ་སྦེ་ཏེ་ང་བཅས་ར་འབྲུག་པའི་མི་འདི་ཚུ་གིས་བརྩི་དགོཔ་ཁག་ཆེ་ཟེར་ཞུ་ནི། ཏེ་བཀའ་བརྒྱུད་པའི་ཁ་ཐུག་ལས་འབད་དེ་འབད་ས་ཅིག་རུང་ཨའོ་རྙིང་མ་མས་ཟེརཝ་ཅིག་ཏེ་ཕར་གྲུབ་མཐའ་སོ་སོ་ཅིག་སྦེ་འཛིན་ཏེ་མེན་པར་ཞིནམ་ད་ཏེ་དེ་ལུ་ཏེ་ད་དད་པ་དག་སྣང་མོས་གུས་ཏེ་རྙིང་མ་གི་ཁ་ཐུག་ལས་འབད་ས་ཅིག་རུང་ཨ་ཏེ་བཀའ་བརྒྱུད་མས་གསར་མ་ཨིན་མས་ཟེརཝ་ཅིག་ཏེ་ཨ་ཙི་ཙི་ཞེན་མདོག་བལྟ་སྟེ་གི་འབད་ནི་ཅིག་འདུག་པ་ལགས། ཏེ་དེ་ཚུ་ཏེ་ང་བཅས་ར་དམ་པའི་གི་ཆོས་ལུ་ཁྱད་པར་གང་ཡང་མེད། གང་ཟག་རང་རང་སོ་སོ་གི་བློ་ཡི་གི་ཆགས་སྡང་གི་ཏེ་དྲི་མ་ངན་པ་ལས་བརྟེན་ཏེ་གི་བྱུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་ཀློང་ཆེན་རབ་འབྱམས་ཀློང་ཆེན་རབ་འབྱམས་ཟེར་མི་འདི་ད་བསམ་གྱིས་མི་ཁྱབ་པ་ལྷག་པར་དུ་རྫོགས་པ་ཆེན་པོའི་གི་བསྟན་པ་ལུ་ཏེ་ཁོང་དང་འདྲ་བའི་གི་སྐྱེས་བུ་ཏེ་སྔར་ཡང་མ་བྱོན་མས། མ་འོངས་པ་ན་ཡང་མི་བྱོན་སྨོ་ལགས། ཏེ་ཀློང་ཆེན་རབ་འབྱམས་ཟེར་མི་འདི་གི་གསུང་འདི་ཚུ་ཏེ་མཇལ་བ་ཅིན་ཏེ་བྱིན་རླབས་ག་དེམ་ཅིག་ཡོད་ག་སྨོ་ཤིག། ཏེ་དེ་ག་གིས་མ་མཁྱེན་མེད་ལགས། ཏེ་ཀློང་ཆེན་རབ་འབྱམས་ལས་མར་སྦེ་འབད་ཞིནམ་ལས་ཏེ་རྫོགས་པ་ཆེན་པོ་སྙིང་ཐིག་གི་བསྟན་པ་འདི་གནམ་མེད་ས་མེད་བསམ་གྱིས་མི་ཁྱབ་པ་དར། དེ་ལས་ཏེ་ལོག་ཤུལ་ཤུལ་ཏེ་རིག་འཛིན་འཇིགས་མེད་གླིང་པ་གི་སྐབས་ལས་ད་རུང་ཡང་བསྐྱར་བསྟན་པའི་མེ་རོ་སླར་ཡང་གསོས་ཏེ་གི་འབདཝ་ད་སྙིང་ཐིག་གོང་འོག་གཉིས་ཟེར། ཏེ་ད་ད་ལྟོ་རྙིང་མ་སྤྱིར་བཏང་ལུ་ཏེ་ཧ་ལམ་ཏེ་ཉམས་སུ་ལེན་ནི་འདི་ཏེ་ད་ཀློང་ཆེན་སྙིང་ཐིག་ཏེ་གཙོ་བོ་འདི་དེ་ར་ར་ཨིན་པས་ལགས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་པ་བྱོན། གླིང་རྒྱས་བཏབ། ནང་ལུ་ད་ལོ་མང་རབས་ཅིག་བཞུགས། སྙིང་ཐིག་གི་བསྟན་པ་གནམ་མེད་ས་མེད་ཀྱི་སྤེལ། ཏེ་ད་འབྲུག་པའི་གི་སྡེ་གནམ་མེད་ས་མེད་དར་ཞིང་རྒྱས་པའི་ལོ་རྒྱུས་འདུག་ལགས། ད་ཨ་ནི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཀློང་ཆེན་རབ་འབྱམས་འདི་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་ལས་ཆོས་ཀྱི་ཁ་ཐུག་ལས་གནམ་མེད་ས་མེད་ཀྱི་བཀའ་དྲིན་ཆེ་དྲགས་ཨིན་ལགས། ད་བཀའ་དྲིན་ཆེ་བ་ལུ་ཆེ་བ་ཨིན་པ་ཤེས་དགོ་ཟེར་ཞུ་ནི། ང་ཀློང་ཆེན་རབ་འབྱམས་ཨིན། ང་རྟོགས་ལྡན་ཕ་ཇོ་ཨིན་ཟེར། ད་རྟོགས་ལྡན་ཕ་ཇོ་ཟེར་རུང་ཏེ་ད་འཕགས་པ་སྤྱན་རས་གཟིགས་ཨིན་མས་སྨོ་ལགས། ཏེ་རྒྱལ་ཀུན་སྙིང་རྗེའི་རང་གཟུགས་སྤྱན་རས་གཟིགས། དྲག་པོའི་སྐུ་བཞེངས་རྟ་མཆོག་རོལ་པ་རྩལ། སྙིགས་དུས་འགྲོ་བའི་དོན་དུ་སྐུར་སྤྲུལ་པ། འགྲོ་མགོན་ཞི་བའི་ཞབས་ལ་གསོལ་བ་འདེབས་ཟེར་ཞབས་བརྟན་ནང་ཡང་དེ་སྦེ་ཡོད། ཏེ་རྟོགས་ལྡན་ཕ་ཇོ་ཏེ་ཁོ་ར་དུས་རབས་ཏེ་ད་13པའི་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་བཞིན་དུ་སྦེ་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་དང་མ་ར་ཏེ་ང་བཅས་ཀྱི་འབྲུག་པ་བཀའ་བརྒྱུད་ཀྱི་བསྟན་པ་དེའི་ནང་ལས་གཉིས་ལས་འབྲུག་པ་བཀའ་བརྒྱུད་ནང་ལུ་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ཏེ་ཡོད་པའི་གི་ནང་ལས་གདན་ས་བརྒྱུད་པའི་གི་རིང་ལུགས་ཏེ་དྲི་མ་མེད་པ་དེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྤེལ། ཏེ་སྤེལ་བ་གིས་མ་ཚད་ད་རུང་ཁོ་རའི་གི་ཏེ་གདུང་འཛིན་གྱི་སྲས་མང་རབས་ཅིག་བྱོན་ཏེ་ཡོད། སྲས་དབང་ཕྱུག་ལོ། སྲས་བླ་མ་ལོ། སྲས་ཉི་མ་ལོ། ཏེ་གསང་བདག་གར་སྟོན་ལོ་ཟེར་མི་འདི་ཚུ་གིས་ཕྱོགས་སོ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 ་ནང་པ་ཏེ་ད་སྤྱིར་གྱི་སངས་རྒྱས་ཀྱི་བསྟན་པ་དང་བྱེ་བྲག་ཏུ་དཔལ་འབྲུག་པ་བཀའ་བརྒྱུད་ཏེ་འབྲུག་བརྒྱུད་ཀྱི་བསྟན་པ་རིན་པོ་ཆེ་འདི་ཏེ་གངས་ལ་ཉི་མ་ཤར་བ་ལྟ་བུ་སྦེ་མཛད་དེ་གི་སྦེ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ཟེར་ཞུ་ནི། ད་དེ་ཞོར་ཁར་སྦེ་ཞུ་ད་པས་ལགས། ད་ང་བསྟན་པའི་ཉི་མ་ཨིན་ཟེར། ད་ང་བསྟན་པའི་ཉི་མ་འདི་ང་བཅས་ར་ཏེ་དཔལ་འཁོར་ལོ་སྡོམ་པའི་གི་རྣམ་འཕྲུལ་སྦེ་བརྩིཝ་ཨིན། ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཡབ། ང་འབྲུག་པ་ཀུན་ལེགས་ཨིན་ཟེར། འབྲུག་པ་ཀུན་ལེགས་འདི་ག་གིས་མཁྱེན་སྨོ་ལགས། རྒྱ་གར་གྱི་གྲུབ་ཐོབ་ས་ར་ཧ་པ་དང་ཤ་བ་རི་པ་གཉིས་ཏེ་ཟུང་དུ་འཇུག་པའི་གི་རྣམ་འཕྲུལ་སྦེ་ལྟ་བ་ས་ར་ཧ་དང་སྤྱོད་པ་ཤ་བ་རི་པ་སྦེ་བྱོན་བྱོནམ་ཨིན་ཟེར་ཏེ་དེ་སྦེ་གསུངས་ཏེ་ཡོད་ལགས། དེ་ལས་ངས་སྔར་གྲུབ་རྟགས་རྫུ་འཕྲུལ་འདི་འདྲ་བསྟན་ཟེར་བ་སུ་བྱུང་ན་ཟེར། ཏེ་ད་ངེ་གི་སྐུ་གོང་མ་འདི་ཨ་ནི་ཨིན་ཟེར། ད་ཨ་ནི་གི་སྐབས་ལུ་ཨ་ནི་སྦེ་འབད་ཡི་ཟེར། ངེ་གི་སྐུ་གོང་མ་འདི་ཏེ་ད་མཁན་ཆེན་བོ་དྷི་ས་ཏྭ་ཨིན། ངེ་གི་སྐུ་གོང་མ་ཀློང་ཆེན་རབ་འབྱམས་ཨིན། ངེ་གི་སྐུ་གོང་མ་རྟོགས་ལྡན་ཕ་ཇོ་ཨིན། འབྲུག་པ་ཀུན་ལེགས་ཨིན་ཟེར། ད་ཨ་ནི་འདི་ཚུ་འོང་པ་ཅིན་ལ་ལ་ནི་ཧ་ལས་ཤིང་ངོ་མཚར་ཆེ་ཟེར། ཝ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས་སྨ་རེ། སྤྲུལ་པའི་སྐུ་འདི་ཁོ་གི་སྐུ་ཕྲེང་གི་ཏེ་གོང་མ་འདི་ཚུ་ཟེར། ད་ཨ་ནི་སྦེ་ཏེ་ཡ་མཚན་ཆེ་འོང་ཟེར་མས། ལ་ལ་ནི་ཐེ་ཚོམ་ཟོས། ལ་ལུ་འདི་ཝའི་ད་ཁོ་དེ་གི་སྤྲུལ་སྐུ་ར་འདི་ཨིན་ན་སྨོ། ཏེ་དེ་སྦེ་ར་འདི་ཨིན་ན་སྨོ་ཟེར་གི་སྨོ། ལ་ལ་ནི་ཡིད་མི་ཆེས་པ། ལ་ལ་འདི་ཡིད་མི་ཆེས་པ་སྐུར་འདེབས་བྱས་ཟེར། ལ་ལུ་གིས་ཏེ་ཡིད་མ་ཆེས་པར་དེ་ལས་ཏེ་སྐུར་པ་བཏབ། ག་ཏེ་འོང་ནི། ད་དཔེར་ན་ལུ་ང་མཁན་ཆེན་བོ་དྷི་ས་ཏྭ་ཨིན་ཟེར་སླབ་པ་ཅིན་མཁན་ཆེན་བོ་དྷི་ས་ཏྭ་ཟེར་མི་འདི་དུས་རབས་བརྒྱད་པ་དགུ་པ་ནང་བྱོན་བྱོནམ་མས་ཟེར། ཏེ་ལོ་སྟོང་ཕྲག་ཁ་ཁོ་སྟོང་ཕྲག་ལྷགཔ་ཅིག་ཏེ་སྤྲུལ་སྐུ་མ་བྱོནམ་ད་རེས་ནངས་པ་ཁོ་མཁན་ཆེན་བོ་དྷི་ས་ཏྭ་ཨིན་ལོ་པ་པ་ཟེར་ཏེ་སླབ་ནི་གི་ཉེན་ཁ་ཡོད་སྨོ་ལགས། ཨ་ནི་བཟུམ་སྦེ། ད་སྐུ་གོང་མ་འདི་ཏེ་ཆེ་བ་ཨ་ནི་སྦེ་ཡོད། དཔེར་ན་ལ་ལུ་ཅིག་མཁས་པ་པཎྜི་ཏ། ལ་ལུ་ཅིག་གྲུབ་པའི་གི་ད་གྲུབ་ཐོབ། གྲུབ་པའི་གི་ས་ལ་བཞུགས་པ། རྫུ་འཕྲུལ་ཡ་མ་ཟུང་བསྟན་ཚུགས་མི་སྨོ། གནམ་ལུ་འཕུར་ཚུགས་མི། ས་ལུ་འཛུལ་ཚུགས་མི། ཉི་ཟེར་ལུ་འཁྱུད་ཚུགས་མི། ཉི་མ་དང་ཟླ་བ་ཡང་ཞགས་པ་གིས་བསྡམ་ཚུགས་མི་གི་ད་སྐུ་གོང་མ་ད་ཨ་ནི་སྦེ་ཡོད་ཟེར་བ་ཅིན་ཏེ་རང་ཡང་བཟང་པོ་ཅིག་ཨིན་ནོ་སྙམ་བློ་བདེ་ནས་ཟེར་བ་ཡང་ང་ཡང་ཨ་ནི་གི་སྤྲུལ་སྐུ་ཨིན་ཟེར་ད་པའོ་ང་ཡང་ཅོག་ཅོག་ར་འདི་མེན་མེན་མས། ཕོ་རྒྱས་ང་ཡང་ཆུ་ཉུང་ཉུང་གིས་འཚོ་བའི་ཤ་ཅིག་འདི་མེན་མེན་ནོ། ཏེ་ད་རང་གི་རྒྱུད་ལུ་ཡོན་ཏན་སྣ་གཅིག་ཀྱང་མེད་པའི་གི་ཡ་སྐུ་གོང་མ་བློ་གཏད་དེ་གི་སྦེ་ཨིན་མས། སྐུ་གོང་མ་གིས་ཨ་ནི་སྦེ་འབད་ཡི་ཟེར་ད་ཨ་ནི་གི་སྤྲུལ་པ་ཅིག་ཨིན་ཟེར་ཏེ་མི་གིས་ཏེ་མིང་བཏགས་མཚན་གསོལ་འོང་མི་ག་ལས། དེ་ལས་ཏེ་ང་བཅས་ར་ཏེ་དཔེར་ན་ལུ་ཏེ་རོ་ཁྱི་འདམ་རྩི་ཆུང་ཀུ་ལུ་སེང་ཕྲུག་ཟེར་བཏགས་ནི་ཡོདཔ་སྨོ། ཏེ་རོ་ཁྱི་འདམ་རྩི་ཆུང་ཀུ་འདི་ལུ་ཏེ་སེང་གེ་དང་འདྲ་བའི་གི་ཆ་ལས་སེང་ཕྲུག་ཟེར་བཏགསཔ་མ་གཏོགས་ཅིག་མ་པ་ཁོ་སེང་ཕྲུག་སེང་གེ་གི་ཕྲུ་གུ་མེན་པ་ཏེ། ད་ཨ་ནི་བཟུམ་སྦེ་ར་ཏེ་ཨ་ཙི་ཙི་ཏེ་བསྟན་པ་ལུ་ཕྱག་རྗེས་རེ་ཏེ་བྱས་རྗེས་རེ་བཞག་པ་ཅིན་ཏེ་བསྟན་པ་ལུ་ཕན་ཐོགས་ནི་མེན་ནོ། ཏེ་བླ་མ་དེ་དང་དེ་གི་སྤྲུལ་པ་ཨིན་མས། ཁྱོད་ཀྱི་སྐུ་གོང་མ་དེ་ཨ་ནི་སྦེ་ཨིན་ཟེར་བ་ལས་ཝའི་ཨིན་ར་ཨིནམ་འདྲས་ནོ། ཏེ་ད་རང་ནཱ་ད་ལྟོ་ག་ནི་འབདཝ་མེད་པའི་སྤྱིར་བཏང་གི་རང་སེམས་དེ་རང་གིས་གསལ་ལགས། སྤྲུལ་པ་ཨིན་ན་མེན་ན། ད་རང་གི་སེམས་ཀྱིས་རང་ལུ་དཔྱད་བལྟ་བ་ཅིན་སྤྲུལ་སྐུ་ཨིན་ན་མེན་ན། ང་དེ་གི་སྤྲུལ་པ་ཨིན་ན་མེན་ན་དེ་རང་དབང་གསལ་བོ་ག་ཡང་མེད་ལགས། ཏེ་རང་དབང་གསལ་བོ་མེད་པའི་གི་ནང་ལས་ཏེ་དེ་གི་སྤྲུལ་པ་ཅིག་ཨིན་པ་ཅིན་གཞན་དང་མ་འདྲཝ་ཅིག། སྐུ་གོང་མ་ཁྱད་དུ་འཕགས་པ་དེ་གིས་ཚོགས་གཉིས་རྫོགས་སྒྲིབ་གཉིས་བྱང་། ཏེ་ད་ང་བཅས་ར་ཐོས་བསམ་སྒོམ་གསུམ་གྱི་ཡོན་ཏན་ཆ་ར་མཐར་ཕྱིན་ཕྱིན་པའི་སྐྱེས་བུ་ཅིག་གིས་ཏེ་སྐྱེས་བུ་དམ་པ་ཅིག་གི་སྤྲུལ་སྐུ་ཨིན་ཟེར་བ་ཅིན་ཏེ་གཞན་དང་མ་འདྲཝ་ཅིག་ར་འོང་དགོ་ལགས། ཏེ་གཞན་དང་མ་འདྲ་གི་ཁྱད་པར་ག་ནི་མེད་པའི་ཁར་ལས་གཞན་ལས་སྐྱོ། དཔེ་ཆ་ལྟ་བ་ཅིན་རིག་པ་རྡུལ་དྲགས། ཆོས་སྐོར་ཕྱག་ལེན་སྦྱང་བ་ཅིན་དེ་འགྱོ་མ་བཏུབ། ཨིན་མས། བསྟན་པའི་གི་ཕྱག་རྗེས་ལུ་འབད་བ་ཅིན་དེ་ག་ནི་འབདཝ་མེད་པ་འབད་ནི་མེད་པ་ཅིན་ཏེ་སྐུ་གོང་མའི་གི་མཚན་རྐྱངམ་ཅིག་དམྱལ་བ་སྐྱེ་སྡོད་དོ་བ་གིས་ཏེ་ང་འབད་བ་ཅིན་ཏེ་རང་ལུ་ཏེ་སྡིག་པ་བསགས། དེ་ལས་བརྟེན་ཏེ་གི་དཀོར་ཟ། ད་སྐུ་གོང་མའི་གི་མཚན་གནས་ལུ་བརྟེན་ཏེ་གི་དཀོར་ཟ་ནི་གི་མེན་མས་པ། སྐུ་གོང་མའི་གི་མཚན་གནས་ལུ་བརྟེན་ཞིནམ་ལས་སྐུ་གོང་མ་གི་དེ་གི་སྐྱེ་བ་ཨིན་ཟེར་བ་ཨིན། སྐུ་གོང་མ་དེ་གིས་ཨ་ནི་སྦེ་མཛད་ནུག་ཟེར། རང་ཡང་སེམས་ཁར་ཚ་གྱང་རྐྱབ་པས། ཝ་ཨིན། སྐུ་གོང་མ་དེ་གི་སྐབས་ལུ་བསྟན་པ་ཨ་ནི་སྦེ་བཙུགས་ནུག་ཟེར། བསྟན་པ་ཨ་ནི་སྦེ་སྤེལ་ནུག་ཟེར། དེ་ལས་དམ་པའི་ཆོས་ཀྱི་ཆེད་དུ་ལུ་དཀའ་སྤྱད་ཨ་ནི་སྦེ་མཛད་ནུག་ཟེར། ང་ཡང་དེ་གི་སྤྲུལ་པ་ཨིན། ང་གིས་ཁོ་བ་ལྷགཔ་ཅིག་འབད་མ་ཚུགས་པའི་འོག་ལས་ཁོ་བ་མ་ལྕོགས་ཅིག་འབད་དགོ་ཟེར་མི་འདི་སེམས་ཁར་ལྕགས་བཀལ་ནི་མས་པ་ཏེ། ད་ག་ཡ་ར་སྐུ་གོང་མའི་གི་སྐབས་ལས་འབད་ཚར་ནུག་ཟེར་ཨ་རམ་སྦེ་འབད་དགོཔ་ཆ་མཉམ་ཚརཝ་མས་ཏེ། ང་བཅས་འདི་ཏེ་ཕ་རྒས་པའི་གི་བྱ་བ་གོང་ལས་ཚར་ཡི་ཟེར་སྡོད་ནི་མེན་པ་ཤིམ་ད། རང་ཡང་ང་ནི་བཟང་པོ་ཞིག་ཨིན་ནོ་སྙམ་བློ་བདེ་ནས་ཟེར་བ། ད་འདི་ད་དེའི་སྤྲུལ་པ་ཨིན་ཟེར་གོ་ལོ། ཝ་ཨིན། སྐུ་གོང་མ་འདི་ཚུ་ཨ་ནི་སྦེ་ཨིན་ལོ་སྨ་རེ་ཟེར། ཨིན་ན་མེན་ན་རང་གིས་ཏན་ཏན་མི་ཤེས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་བློ་བདེ་ཞིནམ་ལས་ཏེ་ག་ཅི་འབདཝ། འཁོར་དང་ལོངས་སྤྱོད་སྒྲུབ་པའི་ཐབས་ལ་ཞེན་པའང་སྲིད་ཟེར་མས། དེ་གདམས་ངག་མེན་མས་ལགས། ཐབས་ལ་ཞེན་པའང་སྲིད་པས་ཟེར། དེ་ག་ལས་ཨའོ་ང་ཨ་ནི་གི་སྤྲུལ་པ་ཨིན་ལོ་ཟེར། ད་ང་ལུ་ཨ་ནི་སྦེ་དགོ་པས། སློབ་མ་ཨ་ནི་སྦེ་དགོ་པས། འཁོར་ཨ་ནི་སྦེ་དགོ་པས། ལོངས་སྤྱོད་ཨ་ནི་སྦེ་དགོ་པས་ཟེར། ཏེ་ད་རྒྱལ་བ་རིན་པོ་ཆེ་གིས་གསུངས་ནི་འདུག་མེན་ན། ཏེ་བླ་མ་ཆེ་ཆུང་ཟེར་མི་འདི་བླ་མའི་གི་ཏེ་བླ་བྲང་ཆེ་ཆུང་ལུ་བལྟ་ནི་མེན་ཟེར། ཐོས་བསམ་སྒོམ་གསུམ་གྱི་ཡོན་ཏན་ལུ་བལྟ་དགོ་ཟེར། སྔོན་གྱི་བླ་མ་བྱ་བྲལ་བ་ཏེ་ད་སྒྲུབ་བརྒྱུད་ཀྱི་བསྟན་པ་འཛིན་པའི་གི་སྐྱེས་བུ་རྗེ་བཙུན་མི་ལ་རས་པ་ལྟ་བུ་འདི་ཚུ་ལུ་གདན་ས་ར་མིན་ནུག་ཟེར། བླ་བྲང་འདི་ཕར་བཞག་སྨོ་ཤིག་ལགས། དེ་བཟུམ་སྦེ་བཀའ་གདམས་ཀྱི་དགེ་བའི་བཤེས་གཉེན་འདི་ཚུ་ཡང་ལྟ་བུ་ན་བུ་བྱ་བྲལ་གྱི་ཚུལ་གྱིས་སྦེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་བ་མ་གཏོགས་ཅིག་བླ་བྲང་རྫིག་པོ་རྐྱབ་སྟེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་བྱེད་མེན་མས་ཟེར། ཏེ་ད་སྐྱབས་མགོན་རྒྱལ་བ་རིན་པོ་ཆེ་གིས་དེ་སྦེ་གསུངས་ནི་འདུག་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་སྔོན་བྱོན་རྒྱལ་བ་གོང་མའི་གི་རྣམ་ཐར་འདི་ཚུ་ལུ་མཇལ་བལྟཝ་འདྲཝ་ཅིག་འབད་བ་ཅིན་ད་བསྟན་འཛིན་གྱི་སྐྱེས་བུ་དམ་པ་ངོ་མ་འདི་ཕྱག་ལཱ་ག་ཅི་གནང་། ཏེ་རང་གི་རྗེས་འདི་བལྟ་བ་ཅིན་ཏེ་འཁོར་ལོངས་སྤྱོད་འདི་ཚུ་མི་དང་གཏམ་ཏེ་ལྟོ་གོས་གཏམ་གསུམ་འདི་ཚུ་སྒྲུབ་ནི་གི་མེན་པས་ལགས། ལྟོ་གོས་གཏམ་གསུམ་འདི་ཚུ་ཞོར་ཁ་ལུ་འོངམ་མས། སྔོན་གྱི་རྒྱལ་བ་གོང་མ་འདི་ཚུ་གནམ་མེད་ས་མེད་ཀྱི་མཚན་སྙན་གྲགས་གདན་ས་གནམ་མེད་ས་མེད་ཀྱི་རྒྱ་ཆེ་དྲགས་འདུག། འདི་ཚུ་སྒྲུབ་སྒྲུབ་མེན་མེན་ན་ཟེར་བ་ཅིན་འདི་ཚུ་ཁོ་མཆོག་གི་དངོས་གྲུབ་ཐོབ་པའི་ཞོར་ཁར་ཐུན་མོང་ཞར་ལས་ཐོབ་ཟེར་སླབ་དོ་བཟུམ་སྦེ་ཕར་བསྟན་པ་འཛིན་སྐྱོང་སྤེལ་བ་ལས་བརྟེན་ཏེ་གིས་དེ་གི་མཐུ་དང་ནུས་པ་ལས་བརྟེན་ཏེ་གིས་ཏེ་ཞོར་དུ་བྱུང་བྱུངམ་ཅིག་ཨིན་མས་ཟེར། ཨིན་མས། ཆེད་དུ་སྦེ་ཏེ་སྒྲུབ་སྒྲུབ་མེན་ཟེར་མི་འདི་རང་གིས་ཧ་གོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འཁོར་ལོངས་སྤྱོད་སྒྲུབ་པའི་གི་ཐབས་ལ་ཞེན་པའང་སྲིད་ཟེར། ང་དེ་དང་དེ་གི་སྐྱེ་བ་ཞིག་ཨིན། ངེའི་སྐྱེ་བ་གོང་མ་དེ་ཨ་ནི་སྦེ་ཨིན་སྨ་རེ་ཟེར་སྨོ་ཤིག། ཏེ་ད་ང་བཅས་ར་མི་ནམ་བུ་གི་གཏམ་རྒྱུད་ལས་སླབ་ནི་འདུག་པ་ཏེ། དང་ཕུ་གི་ཏེ་ད་བླམ་འདི་ཚུ་གིས་ཉི་ཚེ་གུ་ཡང་ཕྱིས་པས་ལོ་ཟེར། ད་རིས་ནངས་པ་གི་བླམ་རྟ་གུ་ཡང་མི་ཆགས་པས་ཟེར་སླབ་ནི་འདུག་མེན་ན། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་ཕྱི་ལྟར་དུ་འབད་བ་ཅིན་འགྱུར་བ་མེད། ནང་ལྟར་དུ་འབད་བ་ཅིན་ཏེ་ད་བླམ་ངོ་མ་མེན་མས་ཟེར་ལོ་རྒྱུས་མས་པ་ཏེ། བླམ་ངོ་མ་ཨིན་པ་ཅིན་ཧེ་མ་གི་བླམ་འདི་ཚུ་ཏེ་ཉི་མའི་གི་ཟེར་ལུ་ཕྱིས་མི། ནམ་མཁའ་ལས་ཕར་འཕུར་མི། ད་འདི་ཚུ་ཏེ་སྤྱིར་བཏང་གི་ཏེ་ཕྱིའི་སེམས་ཅན་གདུལ་བྱ་འདུལ་ནི་གི་ཆེད་དུ་ལུ་རྫུ་འཕྲུལ་སྟོན་ནི་འདི་ཏེ་ད་དམ་པའི་སྐྱེས་བུ་གི་ཡོན་ཏན་ངོ་མ་མེན་པ་ལགས། དེ་གི་ཆ་ཤས་སྦེ་བརྩིཝ་ཨིན། རྫུ་འཕྲུལ་སྟོན་དགོ་མི་འདི་དགྲ་བཅོམ་པ་ཨིན་རུང་འདྲ། བྱང་ཆུབ་སེམས་དཔའ་ཨིན་རུང་འདྲ། གྲུབ་ཐོབ་ཨིན་རུང་འདྲ། རྫུ་འཕྲུལ་སྟོན་དགོ་མི་འདི་ང་ལུ་ཡོན་ཏན་ཨ་ནི་ཡོད་ཟེར་ཁོང་ངོམ་ནི་གི་ཆེད་དུ་མེན་པར། གདུལ་བྱ་འདི་ཚུ་ཡིད་ཆེས་དང་བ་བསྐྱེད་ཐར་པའི་ལམ་ལུ་ཡར་འདྲེན་ནི་གི་དོན་དག་ལུ། ཁྱེད་ཨ་ནི་བཟུམ་སྦེ་དགོ་པ་ཅིན་ང་བཟུམ་སྦེ་དཀའ་བ་སྤྱད་དགོ་ཟེར། ལམ་སྦྱང་དགོ་ཟེར། ཐོས་བསམ་སྒོམ་གསུམ་འབད་དགོ་ཟེར། ཐོས་བསམ་སྒོམ་གསུམ་འབད་ལམ་སྒྲུབ་དཀའ་བ་སྤྱད་དམ་པའི་གི་ཆོས་སྒྲུབ་པ་ཅིན་ང་དང་ང་འདྲ་བའི་གི་གྲུབ་པ་ཐོབ་སྟེ་གི་སྦེ་ཁྱེད་ར་ཨ་ནི་སྦེ་འབད་ཚུགས་ཟེར། ཏེ་གདུལ་བྱ་ཡར་ལམ་ལུ་འདྲེན་ནི་གི་དོན་དག་ལུ་ཏེ་མཐུ་དང་རྫུ་འཕྲུལ་སྟོན་མ་གཏོགས་ཅིག་པོ་ད་ང་ཨ་ནི་སྦེ་གྲུབ་པ་ཐོབ་ཅི་ང་བཟུམ་ག་ཡང་མེད་ཟེར་ཏེ་ངོམ་སྟོན་ནི་གི་དོན་དག་འཁོར་སྒྲུབ་ནི་གི་དོན་དག་ལོངས་སྤྱོད་སྒྲུབ་ནི་གི་དོན་དག་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཏེ་བླ་མ་གྲུབ་ཐོབ་འདི་ཚུ་གིས་དེ་སྦེ་མི་སྟོན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐུ་གོང་མ་ག་ཨིན་རུང་གུ་ཨིན་རུང་འདྲ་སྨོ། ཏེ་ཧེ་མ་ཆོས་རྗེ་འབྲུག་པ་ཀུན་ལེགས་ལུ་ཏེ་ད་ཞུ་དོ་བཟུམ་སྦེ་ཨིན། ཏེ་ཁྱོད་ག་གི་སྤྲུལ་སྐུ་ཨིན་ན་ཟེརཝ་ད་ལུ་ཏེ་ང་བཅས་ར་འདོད་ཆགས་ཆེ་བའི་ཕྱི་ལུ་འདི་བྱ་ཕོའི་སྐྱེ་བ་ཨིན་པ་འདྲ་ཟེར། སྣོད་ཁ་དམ་པའི་དམ་ལུ་འདི་ཨ་ནེའི་སྐྱེ་བ་ཨིན་པ་འདྲ་ཟེར་སྨོ་ལགས། དེ་བཟུམ་སྦེ་སེར་སྣ་ཆེ་བའི་ཕྱི་ལུ་འདི་ཕྱུག་པོའི་སྐྱེ་བ་ཨིན་པ་འདྲ་ཟེར་གསུངས་འདུག་པ། ད་ཨ་ནི་མེན་པ་ད་ཧེ་མ་གི་ཏེ་སྔོན་གནས་རྗེས་དྲན་ཟེར་རུང་འདྲ། ཏེ་ད་ཞེ་ས་མ་བྱུང་བ་ཅིན་ཏེ་ཚེ་སྔོན་མ་འདི་གི་ད་ལྟོ་མྱོང་བ་རྒྱུ་མཐུན་དང་བྱས་པ་རྒྱུ་མཐུན་ཟེར་གཉིས་ཐོན་འོང་ལགས། ད་ཨ་ནི་ཚེ་སྔོན་མ་འདི་གི་ད་ཅི་ཡང་དཔེར་ན་ལུ་ང་བཅས་ཀྱི་ཏེ་རྗེ་མཁན་ཁྲི་རབས་70་པ་གིས་གསུངས་མི་འདི་ཨ་ནི་མས། ཏེ་ཚེ་སྔོན་མ་གི་རྣམ་སྨིན་གྱི་ཕུང་པོ་ལུས་པོ་ལྕི་བ་འདི་གིས་ཏེ་ད་རེས་ལུ་ཡང་ཏེ་མྱོང་བ་རྒྱུ་མཐུན་གྱི་ཨ་ནི་སྦེ་འོངམ་མས་ཟེར། ད་བྱས་པ་རྒྱུ་མཐུན་ཟེར་བ་ཅིན་ཧེ་མ་ག་འབད་མི་འདི་ད་རེས་ཀྱིས་འབད་དགོ་པ་ལགས། ཧེ་མ་རོགས་ཐོས་བསམ་སྒོམ་གསུམ་འབད་བའི་གི་སྐྱེས་བུ་དམ་པ་ཅིག་གི་སྐྱེ་བ་ཡོད་པ་ཅིན་རང་ཡང་ད་རེས་ཐོས་བསམ་སྒོམ་གསུམ་ལུ་སྤྲོ་བ་ཡོད་མི་ཅིག། ཧེ་མ་གནམ་མེད་ས་མེད་ཀྱི་སྒྲུབ་པ་དཀའ་སྤྱད་སྙིང་རུས་མཛད་དེ་གི་སྦེ་དབེན་པའི་གི་དབེན་ཁྲོད་རི་ཁྲོད་གངས་ཁྲོད་འགྲིམ། ཏེ་ད་ཨ་ནི་སྦེ་འབད་མི་ཅིག་འབད་བ་ཅིན་རང་ཡང་དེ་ལུ་སྤྲོ་བ་སྐྱེས་ཏེ་གི་སྦེ་ཏེ་ད་ཨ་ནེམ་ཅིག་འབད་ནི་ཨིན་ཟེར་འོང་པ་ཅིན་ད་ཨ་ནི་བྱས་པ་རྒྱུ་མཐུན་ཨིན་མས་པ། ཏེ་དེ་བཟུམ་མའི་གི་དྲི་མ་ག་ནི་ཡང་མེད། སྐུ་ཚེ་གོང་མ་གི་སྦྱང་སྦྱང་མི་གི་ཡོན་ཏན་ཨིན་ཟེར་སྣ་གཅིག་ད་ལྟོ་མེད། ཀ་ཁུ་ལས་འགོ་བཙུགས་ཏེ་ལྷག་དགོ། ད་ཡར་ཐོས་བསམ་སྒོམ་གསུམ་གྱི་ཡོན་ཏན་གཞན་འདི་ཚུ་འདི་ཕར་བཞག། ཐ་ན་ཀ་ཁུ་ཀ་ཁ་ག་ང་ར་ངོ་མ་ཤེས་པར་ཏེ་ཚད་གཞི་སྐད་ང་བཅས་བཟུམ་སྦེ་ར་ཀ་ཁ་ག་ང་ཟེར་ར་ལྷག་དགོ་པ་ཅིན་ཏེ་ཡི་གུ་གི་ཡིག་ངོ་ར་མ་ཤེས་པར་ཏེ་ཡོན་ཏན་ཡི་གུ་ཡིག་ངོ་ཙམ་ཅིག་ར་མ་ཤེས་པའི་གི་ཡོན་ཏན་ཏེ་སྐྱེ་བ་སྔ་མའི་གི་ཡོན་ཏན་འདི་ད་རེས་བརྗེད་སོང་པ་ཅིན་ཏེ་ཐོས་བསམ་སྒོམ་གསུམ་གྱི་ཡོན་ཏན་འདི་ཏེ་ག་ཏེ་ཧེ་མ་རྫ་དཔལ་སྤྲུལ་རིན་པོ་ཆེ་གིས་ཀུན་བཟང་བླ་མའི་ཞལ་ལུང་ནང་ལུ་གསུངས་ཏེ་ཡོད་པ་ཏེ་སྨོ་ལགས། ཨ་ནི་བཟུམ་ར་ཨིན་མས། ད་དེ་འདྲ་གང་ཡང་མེད་པ་ལས་མ་དག་པ་ཞིག་ཡིན་པ་ཤེས་པས་ཟེར། ད་དེ་བཟུམ་མའི་གི་སྐྱེ་བ་སྔ་མ་ང་ཨ་ནི་མཁན་ཆེན་བོ་དྷི་ས་ཏྭ་ཨིན། ང་ཀློང་ཆེན་རབ་འབྱམས་ཨིན། ང་འབྲུག་པ་ཀུན་ལེགས་ཨིན་ཟེར་གང་ཡང་མེད་གསུངས་མས་ཁོ་ལུ། ཝའི་ང་ལས་མ་དག་པའི་དགེ་བཤེས་ཟེར་ཁོ་ར་ཆུང་ཀུ་ཅིག་སྦེ་བཞུགས་པ་ར་ལས་མ་དག་པའི་གི་དགེ་བཤེས་ང་ཟེར་མི་ཅིག་ཏེ་ཐུགས་ལུ་ཏེ་སྐྱེ་བ་སྔ་མ་གི་བག་ཆགས་འདི་དྲན་ཏེ་གི་སྦེ་འོངམ་ད་ལུ་ཨ་ནི་ཤེས་པ་ལས་བརྟེན་ཏེ་ག་ཅི་ཕན་ཡི་ཟེར་བ་ཅིན་ལས་སྒྲིབ་སྦྱོང་བའི་ཐབས་ལ་འབད་དགོས་པ་འདུག་སྙམ་པ་ལས་ཟེར། ཝའི་ལས་སྒྲིབ་འདི་སྦྱོང་ར་སྦྱོང་དགོ་པས་སྨ་རེ་ཟེར། ང་བཅས་ར་ལས་སྒྲིབ་འདི་མ་སྦྱོང་པ་ཅིན་ཏེ་འཁོར་བ་ནང་ལུ་ཡུན་རིང་དུ་འཁོར་སྡུག་བསྔལ་དཔག་ཏུ་མེད་པ་ཅིག་མྱོང་དགོ་མི་འདི་ང་བཅས་ཀྱི་རྒྱུད་ལུ་ཡོད་པའི་གི་ལས་སྒྲིབ་འདི་ལས་བརྟེན་ཏེ་ཨིན་མས་ཟེར་མི་འདི་ཧ་གོ་སྟེ་གི་སྦེ། ལས་སྒྲིབ་སྦྱོང་བའི་ཐབས་ལ་འབད་དགོས་པ་འདུག་སྙམ་པ་ལས་གཞན་ཅི་ཡང་ཡིད་ལ་མི་དྲན་པ་ཟེར། འོ་མནོ་བསམ་ག་ནི་ཡང་མ་བཏང་ས་མས། ང་ཨ་ནི་སྦེ་སྤྲུལ་སྐུ་ཨིན་ཟེར་ཅིག་ཏེ་གཞན་དང་མ་འདྲཝ་ཅིག་འབད་ནི་གི་ཐུགས་བཞེད་ག་ནི་ཡང་མེད་པར་ང་ལས་མ་དག་པའི་དགེ་བཤེས་ཅིག་གི་སྐྱེ་བ་ཨིན་མས་ཟེར་མི་འདི་གིས་ལས་སྒྲིབ་འདི་སྦྱོང་དགོ་པས་ཟེར་མི་ཅིག་ལྟ་བུ་ན་བུ་ཏེ་ཐུགས་ལུ་ཏེ་ཨ་ནི་ཏེ་བསྣམས་ཏེ་གི་འོངམ་ད་ལུ་ཕྱོགས་གཅིག་ནས་རང་གི་བློ་ཁ་རྫོགས་པ་ཞིག་བྱུང་ཟེར་མས། ད་རེས་ཏེ་ད་སྐྱབས་རྗེ་རིན་པོ་ཆེ་ཁོ་ར་བཟུམ་ཅིག་འབད་རུང་ཏེ་ད་ང་ཨ་ནི་དང་ཨ་ནི་གི་སྤྲུལ་སྐུ་ཨིན་ཟེར་དེ་གུ་བློ་བདེ་སྟེ་གི་མ་སྡོད་པར་སྨོ། སྐྱེ་བ་སྔ་མ་སྦྱངས་པའི་ཡོན་ཏན་བགྲང་ཟེར། ཏེ་ད་ད་རེས་ཀྱི་ནང་ལུ་སྦྱང་སྦྱང་མི་ལོ་རྒྱུས་སླབ་ནི་མེད་པ་ཏེ། མང་ཆེ་བ་ཅིག་ར་ཏེ་ད་སྤྲུལ་སྐུ་གི་ཡོན་ཏན་བརྗོད་པའི་སྐབས་ལུ་པ་ཁོ་གི་སྐྱེ་བ་སྔ་མ་འདི་གི་སྐབས་ལུ་ཨ་ནི་སྦེ་མཛད་ཟེར་ཨ་ནི་སྦེ་འབད་ཟེརཝ་མ་གཏོགས་ཅིག་པོ་འདི་ཚར་ཚརཝ་མས་ཏེ་མ། ཏེ་ཕ་གི་སྦེ་བྱཝ་མས་ཚར་ཚརཝ་མས། ཏེ་ད་ལྟོ་གི་འདི་ནང་ལུ་སྟོན་དགོ་པ་ཏེ་ཡོན་ཏན་ང་བཅས་ཀྱིས་མཐོང་ས་ལུ། ད་སྐྱེ་བ་སྔ་མ་ཨ་ནི་ཡང་སྐྱེས་བུ་དམ་པ་ཨ་ནི་དང་ཨ་ནི་གྲུབ་ཐོབ་ཨ་ནི་དང་ཨ་ནི་གི་སྐྱེ་བ་ཨིན་ཟེར་བ་ཅིན་ཧེ་མ་འདི་གི་གྲུབ་ཐོབ་འདི་གི་ལོ་རྒྱུས་སླབ་སྡོད་ནི་མེན། མ་གཞི་ན་ད་རེས་ནངས་པ་ཁོ་གིས་ག་དེ་སྦེ་འབད་དེ་ག། ཧེ་མ་གི་གྲུབ་ཐོབ་འདི་གིས་མཛད་དོ་བཟུམ་སྦེ་ད་རེས་ནངས་པ་ཁོ་གིས་མཛད་དེ་ག། ཧེ་མ་གི་ཏེ་མཁས་པ་འདི་གི་རྒྱུད་ལུ་ཡོད་པའི་གི་ཡོན་ཏན་འདི་ད་ལྟོ་ཁོ་གི་རྒྱུད་ལུ་ཅིག་འདི་གི་བག་ཆགས་སད་དེ་གི་འདུག་ག་ཟེར་མི་འདི་བལྟ་ནི་འདི་ཨ་ནི་མས་པ་སྨོ། ད་ཨ་ནི་མས། ད་ཨ་ནི་འབདཝ་ད་ལུ་ཏེ་ད་སྐྱབས་རྗེ་ཁྲི་རབས་70པ་ཏེ་ཁོ་ར་བཟུམ་ཅིག་གི་དབང་དུ་བཏང་རུང་ཏེ་ང་ལས་དག་པ་ཨ་ནི་གི་སྐྱེ་བ་ཨིན་ཟེར་མེན་པར་ལས་མ་དག་པའི་དགེ་བཤེས་ཅིག་ཨིན་ཟེར་མི་འདི་གིས་ལས་སྒྲིབ་སྦྱོང་ནི་གི་ཐབས་ལུ་ཏེ་ཨིན་ཅི་མིན་ཅི་བརྩོན་དགོ་པས་ཟེར་མི་ཅིག་ལྟ་བུ་ན་བུ་ཏེ་ཐུགས་ལུ་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ཨའོ་ད་ང་དང་ང་འདི་ཁྱད་དུ་འཕགས་པ་ཨ་ནེམ་ཅིག་ཨིན། ད་ང་འདི་ལས་སྒྲིབ་སྦྱོང་དགོ་པས་མིན་ནུག། ཚོགས་ཡང་བསག་མི་དགོ་པས། སྒྲིབ་པ་ཡང་སྦྱང་མི་དགོ་པས། ད་དཀའཝ་འདི་ཆ་མཉམ་ར་སྐུ་ཚེ་གོངམ་འདི་གིས་སྤྱད་ད་ནུག། ད་ང་ར་ཨ་རམ་སྦེ་ཏེ་རྐངམ་ཕར་ཁ་རྐྱོང་ཉིམ་ཚུར་ཁ་སོ་སྦེ་སྡོད་ནི་ཟེར་མི་འདི་ཏེ་ཨ་ནི་རྣམ་རྟོག་འདི་མིན་འདུག་པ་མིན་ནུག་ཟེར་མནོ། ཝའི་ལས་མ་དག་པའི་དགེ་བཤེས་ཅིག་གི་སྐྱེ་བ་ཨིན། ང་ལས་སྒྲིབ་སྦྱོང་དགོ་པས་ཟེར་མི་འདི་གིས་ཏེ་ཨ་ནི་ཕྱོགས་གཅིག་ནས་བློ་ཁ་རྫོགས་པ་ཞིག་ཀྱང་བྱུང་ཟེར། ང་དེ་དང་དེའི་སྐྱེ་བ་ཨིན། ང་ཨ་ནི་སྦེ་ཨིན་ཟེར་མི་གི་ད་ཆེ་བའི་གི་ཡོན་ཏན་རྐྱངམ་ཅིག་བརྗོད། དེ་ལས་ད་ལྟོ་སྐབས་སུ་བབ་པ་དངོས་སུ་འབད་དགོ་མི་གི་ཏེ་ལག་ལེན་ཏེ་ཚོགས་བསགས་སྒྲིབ་སྦྱོང་འདི་ང་བཅས་ར་ག་ཡང་འབད་དགོ་པས་སྨོ། ཇི་སྲིད་སངས་རྒྱས་ཀྱི་གོ་འཕང་མ་ཐོབ་པ། དེ་སྲིད་ཚོགས་གཉིས་དམ་པར་བསག་འོང་ཟེར་ཏེ་གསུངས་དོ་བཟུམ་སྦེ་ཏེ་དེ་ཏེ་འབད་ནི་གི་མནོ་བསམ་མེད་པར་ཏེ་ད་ང་བཅས་ར་ཏེ་ད་བླ་མ་ཅིག་དང་གྲུབ་ཐོབ་ཅིག་དང་པཎྜི་ཏ་ཅིག་གི་ཏེ་མཚན་ཅིག་ལུ་ཏེ་ང་བཅས་ར་གིས་ཏེ་དེ་གུ་བཅང་སྟེ་གིས་སྦེ་ང་ཨ་ནི་དང་ཨ་ནི་ཨིན་ཟེར་སྡོད་པ་ཅིན་ཏེ་ད་དེ་གིས་ཏེ་ཚོགས་ཡང་བསག་མི་ཚུགས་པས། སྒྲིབ་པ་ཡང་སྦྱང་མི་ཚུགས་པས། གདུལ་བྱ་ཡང་ལམ་ལུ་འདྲེན་མི་ཚུགས་པས་ལགས། ཏེ་དེ་ཚུ་ཏེ་ད་ང་བཅས་ར་སྤྲུལ་སྐུ་ལུ་ཁ་བཏངམ་མས་ཟེར་མེན་པར་ཞིནམ་ད་དེ་གོ་ཤེས་པ་ཅིན་ད་ལྟོ་སྐྱབས་རྗེ་རིན་པོ་ཆེ་གིས་གསུངས་མི་འདི་གནས་ལུགས་དྲང་པོ་ལགས། སེམས་ཁ་ལུ་ལྕགས་བཀལ་དགོ་པའི་ལོ་རྒྱུས་ཨིན་པས་ལགས། ཏེ་ད་གོ་མ་ཤེས་པ་ཅིན་ཨ་ཟེར་ཏེ་ད་ཁ་བཏང་མི་གི་ཁུངས་སྦེ་སྡོད་འོང་། ཏེ་དེ་འདི་ང་བཅས་ར་ཏེ་གཏམ་བཤད་ལུ་མི་གཙོ་ཉན་ལུ་གཙོ་ཟེར། མདའ་རྐྱབ་ལུ་མི་གཙོ་འབའ་ཏི་ལུ་གཙོ་ཟེར་མི་འདི་ཨ་ནི་སྦེ་ཡར་འགྱོ་ཟེར་ཞུ་ནི། ཏེ་ཡང་ཏེ་ཧེ་མ་ཡང་གུ་ལས་ཏེ་སྐྱབས་རྗེ་རིན་པོ་ཆེ་ཁོ་ར་གིས་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་མངལ་དུ་གནས་པའི་གི་ཚེ་དང་འཁྲུངས་མི་གི་ཚེ་ནང་ལུ་ཏེ་ཡ་མཚན་གྱི་རྟགས་དང་མཚན་མ་ག་ནི་སྟོན་རྒྱུ་མེད་ཟེར་གསུངས་ཡོདཔ་སྨོ། ད་ཨ་ནི་སྦེ་འབདཝ་ད་སྟོན་རྒྱུ་མེད་ཟེརཝ་ད་ལུ་ཡང་མངལ་གནས་སྐབས་རྨི་ལམ་རྟགས་མཚན་བཟང་པོ་བྱུང་ཚུལ་མེད་ཅེས་པ་ལ་ཟེར། ཏེ་ཧེ་མ་ཡང་ཁོ་ར་གིས་མི་དགུ་འཛོམས་ལ་ཏེ་ད་རྣམ་ཐར་མེད་ཟེར་ཏེ་གསུངས་མི་གི་དེ་ལས་རྟགས་དྲངས་ཏེ་གིས་འབདཝ་ད་ལུ་ད་ཁོ་ར་ཡུམ་གྱི་མངལ་ལུ་བཞུགས་པའི་སྐབས་ལུ་ཡུམ་ལུ་བརྟག་པ་ག་ཅི་བྱུང་ཡི་ག། དེ་ལས་མར་འཁྲུངས་མི་གི་སྐབས་ལུ་རྟགས་དང་མཚན་མ་མ་འདྲཝ་ག་དེ་སྦེ་བྱུང་ཡི་ག། དཔེར་ན་ལུ་ཏེ་བླམ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ཡུམ་གྱི་མངལ་ལུ་བཞུགས་པའི་སྐབས་ལུ་ཏེ་ཡུམ་ལུ་རྟགས་དང་མཚན་མ་མ་འདྲཝ་ཏེ་ཨ་ནི་སྦེ་བྱུང་བྱུང་མི་གི་ལོ་རྒྱུས་ཡོད་ལགས། ཏེ་དེ་ཚུ་མཚན་ཉིད་པ་ལེ་ཤ་ཡོད། དེ་ལས་འཁྲུངས་མི་གི་ཚེ་ནང་ལུ་ཡང་ཏེ་སྔར་དང་མ་འདྲ་གི་ཏེ་ལྟས་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་ས་ཅིག་རུང་གཞོན་ནུ་དོན་ཀུན་གྲུབ་པ་ཟེར་ཏེ་བལྟ་དགོ་མི་འདི་ཏེ་འདོད་པའི་གི་དོན་ཐམས་ཅད་ཏེ་ཆ་མཉམ་ར་གྲུབ། ས་རྣམ་པ་དྲུག་ཏུ་གཡོས་ཏེ་གིས་སྦེ་འཁྲུངས་མི་གི་ལོ་རྒྱུས་ཚུ་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་ད་བྱུང་ཚུལ་མེད་ཟེརཝ་ད་ལུ་དེ་དུས་དེའི་སྐོར་ལ་དོ་སྣང་དང་རེ་ཆ་ར་ལོ་རྒྱུས་ཤེས་མཁན་མེད་པ་མ་ཟད་ཁེ་ཕན་གང་ཡང་མེད་ཅིང་བཤད་རྒྱུ་མེད་ཀྱང་ཟེར། ད་དེའི་སྐབས་ལུ་འདི་ཏེ་ཁོ་ར་ལུ་ཡང་དེ་བཟུམ་མའི་གི་སྐྱབས་རྗེ་ཁོ་ར་ལུ་ཡང་དེ་བཟུམ་མའི་རྣམ་རྟོག་ག་ནི་ཡང་མིན་ནུག་གསུངམ་མས། ད་ང་ཝའི་ང་ཨའི་གི་ཁོག་པར་ཡོདཔ་ད་ལུ་ངེའི་ཨའི་ལུ་རྟགས་མཚན་ག་ཅི་བྱུང་ཡི་ག་ཟེར་ཨའི་ལུ་ཡང་དྲིས་མ་བལྟ་ཟེར་མས་ཡུམ་ལུ་ཡང། དེ་ལས་ཁོ་ར་ལུ་ཡང་ཝའི་ང་ཧེ་མ་འཁྲུངས་མི་སྐབས་ལུ་རྟགས་མཚན་ག་དེ་སྦེ་བྱུང་ཡི་ག་ཟེར་གྱི་དེ་བཟུམ་མའི་གི་ཐུགས་ཀྱི་རྣམ་རྟོག་ག་ཡང་མེད་གསུངམ་མས། དེ་ལུ་དོ་སྣང་ཡང་མ་མཛད་ཟེར། ཨིན་རུང་ཏེ་ལོག་སྐྱབས་རྗེ་གི་ཁྲི་ཐོག་ལུ་ཕེབས། ཏེ་ད་དགུང་ལོ་60ཙམ་བཞེསཔ་ད་ཟེར་ད་ལོ་དྲུག་བདུན་ཅིག་གི་ཧེ་མ་ཨིན་མས་སྨོ་ལགས། ཨ་ནི་ཙམ་ཅིག་ད་ཏེ་དེ་གུ་ལས་ཁོ་རའི་གི་ཡུམ་འདི་ཏེ་ད་མ་རྒན་ལོ་གྲངས་84ཙམ་ལོན་དུས་ཟེར། ཏེ་ད་ཡུམ་ཡང་ཏེ་དགུང་ལོ་84ལོན་མི་སྐབས་ལུ་ཏེ་ང་བཅས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་གསར་འགྱུར་བ་འབད་མི་ཏེ་ད་རྒྱང་བསྒྲགས་ནང་ལས་གནས་ཚུལ་ཏེ་བཏང་མི་འདི་ཚུ་གིས་དེ་ལས་མཁན་རབས་རིམ་བྱོན་གྱི་རྟོགས་བརྗོད་ཏེ་བྲི་མི། ཏེ་ལ་ལུ་ཅིག་རྒྱང་བསྒྲགས་ནང་གི་གནས་ཚུལ་བསྡུ་ལེན་འབད་མི། ལ་ལུ་ཅིག་ཀུན་གསལ་ནང་གི། ལ་ལུ་ཅིག་ཏེ་ང་བཅས་ར་ད་རེས་ནངས་པ་ཞིབ་འཚོལ་འབད་མི་ཡོདཔ་སྔ་རབས་ཀྱི་ལོ་རྒྱུས་ལུ་དཔྱད་དེ་གིས་སྦེ་སྨོ་ལགས། མཁན་རབས་རིམ་བྱོན་གྱི་རྟོགས་བརྗོད་ཏེ་ད་སྟོན་ཐུབ་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་མཁན་རབས་རིམ་བྱོན་གྱི་རྟོགས་བརྗོད་བྲི་མཁན་དེ་ཚུ་གིས་དེ་ལས་ཏེ་ཡུམ་ལུ་ཏེ་ཧེ་མ་སྐྱབས་རྗེ་ནཱ་ཡུམ་གྱི་ཁོག་པ་ལུ་ཏེ་ཡོད་པའི་གི་སྐབས་དེ་ལུ་ཏེ་འཁྲུངས་ནི་སྦེ་སྡོད་པའི་གི་སྐབས་དེ་ལུ་ཏེ་རྟགས་དང་མཚན་མ་རྨི་ལམ་མ་འདྲཝ་ཏེ་ག་ཅི་ག་ཅི་ཟེར་མི་འདི་བྱུང་ཡི་ཟེར། ཏེ་དྲིཝ་མས་ཟེར་ཏེ་ཡུམ་གྱིས་སྐྱབས་རྗེ་ལུ་ཞུ་དེས་ཟེར་མས་ལགས། ད་ཨ་ནི་འབདཝ་ད་ལུ་མཁན་རབས་རིམ་བྱོན་གྱི་རྟོགས་བརྗོད་བྲི་མཁན་དག་གིས་རྨི་ལྟས་ཅི་བྱུང་ཞེས་དྲི་བ་བྱེད་དུ་བྱུང་བའི་ལོ་རྒྱུས་ཀྱི་ཞག་འཕྲོས་སུ་མ་རྒན་ནས་བརྗོད་གསལ་ལ་ཟེར། ད་ཨ་ནི་ཡུམ་ལུ་ཨ་ནི་སྦེ་དྲིཝ་ད་ལུ་ཏེ་ཡུམ་གྱིས་སྐྱབས་རྗེ་ལུ་ཞུ་དེས་ཟེར་མས། ཁོང་ཚོ་ལ་ང་ལ་དྲི་བ་བྱེད་ཅིང་འདུག་སྟེ། ངས་སྔར་ལོ་ན་གཞོན་པའི་དུས་སུ་བཤད་མ་མྱོང་བ་ལ་ད་ལྟ་ལོ་རྒས་ནས་ཤི་རན་ཁར་ཅི་ལ་བཤད་ཟེར། ཏེ་ཨ་ནི་ད་རེས་ནངས་པ་ད་ཨ་ནི་བཟུམ་མའི་གི་ལོ་རྒྱུས་ཞིབ་འཚོལ་འབད་མི་ལེ་ཤ་འདུག་ཟེར། ཨ་ནི་འདི་ཚུ་གིས་ང་ལུ་དྲིཝ་མས་ཟེར། སྐྱབས་རྗེ་ནཱ་ཏེ་ཡུམ་གྱི་ཁོག་པ་ལུ་ཏེ་ཡོད་པའི་གི་གནས་སྐབས་ནང་ལུ་ཡུམ་ལུ་ཏེ་མ་འདྲཝ་གི་ཏེ་རྟགས་མཚན་ཡང་ན་རྨི་ལམ་དེ་བཟུམ་ཏེ་ག་ཅི་ར་བྱུང་ཡི་ག་ཟེར་ཏེ་ང་ལུ་དྲིཝ་མས་ཟེར། ཏེ་ང་ལུ་དྲིཝ་ད་ལུ་ང་ཧེ་མ་ལོ་ན་གཞོན་པའི་དུས་སུ་ཡང་ང་གིས་དེ་བཟུམ་གྱི་རྟགས་མཚན་ག་ལུ་ཡང་མ་བཤད་པར་ད་ལོ་རྒས་ཨ་ནེམ་ཅིག་གུ་ལྷོདཔ་ད་ལུ་ད་ང་གིས་ག་ཅི་སྦེ་བཤད་པ་ཟེར། ཏེ་ཡུམ་གྱིས་ཨ་ནི་སྦེ་ཏེ་སྐྱབས་རྗེ་ལུ་དེ་སྦེ་ཞུ་དེས་ཟེར་མས། ཏེ་ཨིན་རུང་ཟེར། འོན་ཀྱང་སྔར་བསྙེན་གནས་སྐབས་མཚོ་ཡི་དཀྱིལ་དུ་རྡོ་ཡི་བཞུགས་ཁྲི་ཡོད་པ་དང་མཆོད་རྟེན་གྱི་རྩེ་ཅུང་ཟད་མ་ཟིན་པ་འགའ་རེ་རྨིས། དངོས་སུ་ཕྱི་རོལ་ས་རྡོའི་ངོས་ལ་མ་ཎིའི་ཡིག་འབྲུས་གང་བ་ཞིག་མཐོང་ཡང་ད་ལྟའི་བར་སུ་ལ་བཤད་མ་མྱོང་ཟེར། ད་ཡུམ་ལུ་རྨི་ལམ་གྱི་རྟགས་མཚན་ལེ་ཤ་མིན་ནུག་ལགས། ཏེ་ད་ཨིན་རུང་ཟེར་ཡུམ་མོ་ར་གིས་སྐྱབས་རྗེ་ལུ་ཞུ་ཞུཝ་ཨིན། ཨིན་རུང་ཧེ་མ་ཏེ་སྐྱབས་རྗེ་ཁྱོད་ར་ཨིན་གྱི་ཏེ་མངལ་ནང་ལུ་ཡོད་པའི་གི་ཕོ་བ་ལུ་ཡོད་པའི་གནས་སྐབས་ནང་ལུ་ཏེ་མཚོ་སྦོམ་ཅིག་གི་སྦུག་ལུ་ཏེ་རྡོ་ཡི་བཞུགས་ཁྲི་ཡོདཔ་སྦེ་མཐོང་ཅི་ཟེར། དེ་བཟུམ་སྦེ་མཆོད་རྟེན་ལེ་ཤ་འབདཝ་ད་མཆོད་རྟེན་འདི་ཚུ་ཡང་སྤྱི་ཏོག་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་མ་མཐོང་། ད་ཨ་ཙི་རེ་ཨ་ནི་སྦེ་ཏེ་ཧིང་སངས་ས་མེད་མི་རེ་མཐོང་ཅི་ཟེར། དེ་རྨི་ལམ་མས་ལགས། ད་དངོས་སུ་ཏེ་དེ་ལས་ཕར་ཕྱི་ཁ་ལས་ཕར་བལྟཝ་ད་ལུ་ཏེ་ད་རྡོ་ཡི་གུ་ལུ་ཏེ་མ་ཎི་ཨོཾ་མ་ཎི་པདྨེ་ཧཱུྃ་ཟེར་མི་གི་ཡིག་འབྲུ་གིས་གང་བ་ཨ་ནེམ་ཅིག་ང་གིས་ཏེ་དངོས་སུ་སྦེ་ར་མཐོང་ཅི་ཟེར། རྡོ་ཡི་གུ་ལུ་ཨ་ནི་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་ཡིག་འབྲུ་གིས་གང་སྟེ་ཏེ་ད་ཨ་ནི་སྦེ་འོང་ཡི་ཟེར། ཏེ་ད་ཨ་ནི་ཡུམ་གྱི་སྐུ་ཚེ་ནང་ལུ་ག་ལུ་ཡང་མ་བཤད་ཟེར་ང་གིས་ད་གསུངས་སོ། ཏེ་ད་རེས་ཏེ་ལོ་རྒྱུས་དྲི་མི་ཚུ་གིས་ང་ལུ་ཨ་ནི་སྦེ་དྲིས་ཏེ་ད་ང་ཁོང་ལུ་འདི་མ་སླབ། ཏེ་མ་པ་སྤྱིར་བཏང་གི་ང་ལུ་ཨ་ནེམ་ཅིག་བྱུང་ཡི་ཟེར། ཏེ་ཡུམ་གྱིས་ཁ་གསལ་སྦེ་ཏེ་སྐྱབས་རྗེ་ལུ་དེ་སྦེ་ཞུ་དེས་གསུངས་མས་ལགས། ད་ཨ་ནི་འབདཝ་ད་ལུ་དེ་ལ་ངེས་པ་ཅི་ཡང་མེད་དེ་ཟེར། སྤྱིར་བཏང་གི་ཏེ་ད་ང་བཅས་ར་རྨི་ལམ་འཁྲུལ་པ་ཉིན་འཁྲུལ་ལ་བདེན་པ་བཟུང་བ་ཨ་ཐང་ཆད་ཟེར། ང་བཅས་ར་སྤྱིར་བཏང་གི་ཉིན་མོ་གི་སྣང་བ་འདི་ར་འཁྲུལ་པ་ཨིན་ཟེར་ཅིག་སྨོ་ལགས། ཉིན་མོ་གི་སྣང་བ་འདི་འཁྲུལ་པ་གི་ཨིན་མི་གི་ཁར་ལུ་ཕྱི་རུ་ཉལ་ཚརཝ་ད་རྨི་ལམ་མཐོང་མི་འདི་ཏེ་ཉིན་འཁྲུལ་མས། འཁྲུལ་པའི་གི་ནང་ལས་འཁྲུལ་པ། འཁྲུལ་པའི་ནང་ལས་འཁྲུལ་པ། ཏེ་ད་ང་བཅས་ར་རྫ་དཔལ་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཆོས་རྣམས་སྒྱུ་མ་ལྟ་བུ་རྒྱལ་བས་གསུངས། ད་ནི་སྒྱུ་མ་ལས་ཀྱང་སྒྱུ་ཆེན་ཏེ་ཟེར། གཏམ་རྣམས་བྲག་ཆ་ལྟ་བུ་རྒྱལ་བས་གསུངས། ད་ནི་བྲག་ཆ་ལས་ཀྱང་ཡང་ཆ་སྟེ་ཟེར། ཨ་ནི་གསུངས་དོ་བཟུམ་སྦེ་ཏེ་ད་ང་བཅས་ར་སྤྱིར་བཏང་གི་ཉིན་མོ་གི་སྣང་བ་འདི་ར་ཏེ་རུང་མཁས་པ་དང་གྲུབ་པ་འདི་ཚུ་གིས་ཏེ་དཔྱད་དེ་འོངམ་ད་ལུ་ཉིན་མོ་གི་སྣང་བ་འདི་ར་ང་བཅས་ར་ཏེ་ད་མི་བདེན་པ་དཔེར་ན་ལུ་རྨི་ལམ་གྱི་སྣང་བ་དང་འདྲ་ཟེར་སྨོ་ལགས། ད་ཨ་ནི་སྦེ་བཤདཔ་མས་ཟེར་ཕྱི་རུ་ཏེ་ད་གཉིད་ལོག་སྟེ་གི་སྦེ་མཐོང་མི་རྨི་ལམ་འདི་ལུ་ཏེ་འཁྲུལ་པའི་གི་ནང་ལས་འཁྲུལ་པ། ཡང་འཁྲུལ་ཉིན་འཁྲུལ་སྦེ་བརྩིཝ་ཨིན། ཏེ་དེ་ལུ་གཏད་སོ་གང་ཡང་མེད་ཟེར། སྤྱིར་བཏང་གི་རྨི་ལམ་ལུ་བརྟག་པ་གནམ་མེད་ས་མེད་མིན་འདུག་པ་ཏེ། ཏེ་རྨི་ལམ་བཟུང་རྨི་ལམ་སྦྱང་རྨི་ལམ་རྟོགས་ཏེ་འོང་མི་གང་ཟག་ལུ་འབད་བ་ཅིན་ད་དེ་དང་འཁྲིལ་འཁྲིལ་གྱི་ང་བཅས་ར་ཏེ་ནཱ་རོ་ཆོས་དྲུག་གི་ཉམས་ལེན་འདི་ཚུ་འབད་བའི་གནས་སྐབས་ནང་ལུ་ཏེ་ད་རྨི་ལམ་སྒྱུ་ལུས་འདི་ཚུ་སྦྱང་དགོཔ་སྨོ། ཨ་ནི་སྐབས་སུ་འབད་བ་ཅིན་ཏེ་ད་རུང་ཉམས་ལེན་དང་སྦྱར་ཏེ་གི་འོངམ་ད་ལུ་ཏེ་རྨི་ལམ་སྦྱང་། འོད་གསལ་སྦྱང་། བར་དོ་སྦྱང་ཟེར་སྦྱང་དགོ་པས་ལགས། ཏེ་ང་བཅས་འདི་སྦྱང་མ་ལོངམ། ཏེ་ཨ་ནི་སྦེ་འབད་ནི་ཡོད་ལོ་ཟེར་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ལུ་རྨི་ལམ་ལུ་བརྟག་པ་བཟུང་ནི་འདུག་ལགས། དེ་བཟུམ་སྦེ་ང་བཅས་ར་མཚམས་བསྙེན་སྒྲུབ་ཏེ་སྒོམ་ཉམས་ལེན་འདི་ཚུ་འབད་བའི་གནས་སྐབས་ནང་ལུ་ཏེ་ད་རྨི་ལམ་ལས་བརྟེན་ཏེ་གི་བརྟག་པ་ལེ་ཤ་བྱུང་བྱུངམ། དེ་བཟུམ་སྦེ་རྨི་ལམ་གྱི་ཉམས་ནང་ལུ་ཤར་ཤརཝ་ལེ་ཤ་ཅིག་ཏེ་རུང་གྲུབ་ཐོབ་འདི་ཚུ་གིས་ཏེ་ང་བཅས་ར་དག་སྣང་གི་མགུར་ཏེ་རྨི་ལམ་ནང་ལུ་བྱུང་བྱུངམ་གི་མནལ་ལམ་བརྡ་དོན་གྱི་ལུང་ཟེར་ཏེ་ད་ང་བཅས་ར་རྗེ་བཙུན་མི་ལ་རས་པ་ལུ་ཡང་ཏེ་སྒྲ་བསྒྱུར་མར་པ་ལོ་ཙཱ་གིས་ཏེ་རྨི་ལམ་དགུ་ཟེར་གསུངས་མི་གནས་སྐབས་ནང་ལུ་ཏེ་རྨི་ལམ་དགུ་འདི་ལུ་དེ་ལས་ཏེ་ག་ཅི་ལོ་སྦུག་ལུ་གངས་རི་ཏེ་ཤར་དུ་ཀ་ཆེན་ལྷོ་རུ་ཀ་ཆེན་ནུབ་ཏུ་ཀ་ཆེན་བྱང་དུ་ཀ་ཆེན་མར་པའི་གི་ཀ་བཞི་གི་ཏེ་ད་རྨི་ལམ་ལུང་བསྟན་གྱི་བརྡ་དོན་འདི་ཚུ་ཤར་ནི་ཡོདཔ་ད་ལགས། ད་ཨ་ནི་འདི་ཚུ་ད་ཁོ་ར་ཉམས་ལེན་དང་སྦྱར་ཏེ་འོང་མི་གནས་སྐབས་ནང་ལུ་ཏེ་རྨི་ལམ་ལས་བརྟེན་ཏེ་གི་བརྡ་དང་རྟགས་ཀྱི་སྒོ་ལས་སྦེ་ཏེ་དོན་འདི་གོ་ནི་མ་གཏོགས་གཅིག་པུ་རྨི་ལམ་ནང་ག་བྱུང་དོ་བཟུམ་སྦེ་དེ་སྦེ་ཐོན་འོང་ཟེར་མི་འདི་ཏེ་བརྒྱ་ཆ་བརྒྱ་ཐམ་པ་ག་ལུ་ཡང་མེད་ལགས། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་རྨི་ལམ་ཟེར་མི་འདི་ཏེ་འཁྲུལ་པ་གི་ནང་ལས་ཏེ་ཉིན་འཁྲུལ་སྦེ་བཞགཔ་ཨིན། འཁྲུལ་པ་གི་ནང་ལས་འཁྲུལ་པ་སྨོ་ལགས། ནཱ་ཉི་མ་གི་སྣང་བ་ར་མི་བདེན་པར་ཕྱི་རུ་གི་རྨི་ལམ་གྱི་ལོ་རྒྱུས་ག་གིས་སླབ་ཚུགས་པས་ཟེར་ཏེ་སླབ་དོ་བཟུམ་སྦེ་ཨིན། ཨིན་རུང་ཏེ་ད་ལྟོ་ཡུམ་གྱི་མནལ་ལམ་ནང་ལུ་ཏེ་མཚོ་ཆེན་པོ་ཅིག། མཚོ་འདི་གི་སྦུག་ལུ་རྡོ་ཡི་ཁྲི། དེ་ལས་མཆོད་རྟེན་གྱི་ཕྱི་ཏོག་ཨ་ཙི་རེ་མ་མཐོང་རེ་དངོས་སུ་ཉི་མ་ཏེ་ད་རྡོ་ཡི་གུ་ལུ་ཏེ་མ་ཎི་ཡིག་འབྲུ་གིས་གང་མི་མཐོང་མི་འདི་ཚུ་གསུངས་མས། དེ་ལ་ངེས་པ་ཅི་ཡང་མེད་ཟེར། ཨིན་རུང་ཉམས་མཚར་ཙམ་དུ་ཟེར་ད་ང་བཅས་ར་ཏེ་ད་ཉམས་མཚར་གྱི་ཚུལ་དུ་སྦེ་ཝའི་ད་ཨ་ནི་སྦེ་མེན་ན་ཟེར་ཏེ་ཕོ་ཚོད་ཀྱིས་བརྟག་པ་ད་ཨ་ནེམ་ཅིག་ཧེ་མ་ཡུམ་གྱི་མནལ་ལམ་ནང་ལུ་ཨ་ནི་སྦེ་བྱུང་མི་འདི་ད་རེས་ནངས་པ་ང་ལུ་ཨ་ནི་སྦེ་བྱུང་ཡི་པ། ཨ་ནི་གི་ཏེ་བརྡ་དོན་བཟུམ་བྱུང་ནི་མས་ཟེར། ཏེ་འབད་བ་ཅིན་ད་ཡུམ་གྱིས་དང་པ་ར་ཏེ་གཉིད་ལམ་ནང་ལུ་མཚོ་མཐོང་མི་འདི་ཏེ་དགེ་འདུན་འདུས་པ་རྒྱ་མཚོ་ལུ་གོ་བཞག་ཆོག་པས་གསུངས་མས་སྨོ་ལགས། མཚོ་ནི་དགེ་འདུན་འདུས་པ་རྒྱ་མཚོ་དང་། ད་ཨ་ནི་མཚོ་ཡི་གི་སྦུག་ལུ་ཡོད་པའི་གི་རྡོ་ཡི་ཁྲི་འདི། མཚོ་ཡི་གི་སྦུག་ལུ་ཡོད་པའི་རྡོ་ཡི་ཁྲི་འདི་ད་རེས་སྐྱབས་རྗེ་ཁོ་ར་ལུ་གོཝ་ཨིན་པས་གསུངས་མས། ག་དེ་སྦེ་སྨོ་ཟེར་བ་ཅིན་རང་ཉིད་རྗེ་མཁན་པོའི་ཁྲིར་མི་སྡོད་བཞིན་དུ་ཡུན་རིང་ཙམ་སྡོད་དགོས་བྱུང་ཡི་རྟགས་འདྲ་ཡིན་ན་ཅི་ཤེས་ཟེར། ཏེ་ཅིག་ཁོ་ར་སྤྱིར་བཏང་གི་དང་མ་ཏེ་ད་རྗེ་མཛད་ནི་གི་ཐུགས་འདོད་ག་ནི་ཡང་མིན་ནུག་ལགས། ཨིན་རུང་ཏེ་ད་སྔོན་གྱི་སྨོན་ལམ་གདུལ་བྱ་གི་བསོད་ནམས་གུང་འཛོམས་པ་ལས་བརྟེན་ཏེ་དུས་ལུ་བབས་ཏེ་གི་སྦེ་ཏེ་རྗེ་མཁན་པོའི་གི་ཁྲི་ཐོག་ལུ་ཁྲི་རབས་70པའི་ཁྲི་ཐོག་ལུ་བྱོན། ཏེ་ཁོ་ར་གི་ཐུགས་ལས་འབད་བ་ཅིན་ཏེ་ད་ང་བཅས་ར་རྒྱལ་པོའི་བཀའ་དང་རི་ཟོ་འབབ་དོ་འདྲ། འབབ་དོ་གྱེན་དུ་ལོག་པའི་དཔེ་མི་སྲིད་ཟེར་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མཐོང་ཞིནམ་ལས་ལགས་སོ་ཟེར་ཏེ་ཞུ་དགོཔ་ཡར་སོ་ཟེར་མར་འོག་ལས་ཡོད་ལགས། ཏེ་ཨིན་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ང་བཅས་ར་སྤྲུལ་སྐུ་འཇིགས་མེད་ཆོས་གྲགས་བཟུམ་ཅིག་ཏེ་རྗེ་མཁན་པོའི་གི་ཁྲི་ཐོག་ལུ་བསྐོ་ད་པ་ཅིན་ཏེ་ང་བཅས་རྒྱལ་ཁབ་ཀྱི་བདེ་སྐྱིད་ཞི་བདེ་སངས་རྒྱས་ཀྱི་བསྟན་པ་འདི་ལུ་ད་སྔར་དང་མ་འདྲ་གི་ཏེ་ད་མཛད་པ་འཕྲིན་ལས་ཅིག་ཏེ་དར་ཞིང་རྒྱས་འོང་ཟེར་གྱི་ད་ང་བཅས་མི་དབང་འབྲུག་རྒྱལ་བཞི་པ་བཟུམ་ཅིག་འབད་ས་ཅིག་རུང་དུས་གསུམ་མཁྱེན་པའི་གི་ཏེ་ད་བྱང་ཆུབ་སེམས་དཔའ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་དེ་གི་ཐུགས་བཞེད་གནང་སྟེ་གི་སྦེ་ཏེ་ད་སྐྱབས་རྗེ་གི་ཁྲི་ལུ་བྱོན་དགོ་པས་ཏེ་དེ་སྦེ་བཀའ་གནང་གནང་མི་བཞིན་དུ་སྦེ་ཏེ་ཁོ་ར་ཏེ་ད་གནས་སྐབས་ཅིག་ཏེ་རྗེ་གི་ཁྲི་ཐོག་ལུ་བྱོན་ཏེ་འབད་ས་ཅིག་རུང་ཏེ་ཡུན་རིངམོ་ཅིག་ལོ་ལྔ་དེ་ཅིག་ཏེ་ཐུང་མ་ཅིག་ལོ་གསུམ་དེ་ཅིག་ཏེ་བཞུགས་སྦེ་དགོངསམ་ཞུ་ནི་གི་ཐུགས་བཞེད་མས་པ་ལགས། ད་དེ་ཚུ་མར་འོག་ལས་ཡོད་ལགས། ཏེ་ཨིན་རུང་ཏེ་ང་བཅས་ར་ཏེ་རྗེ་མཁན་པོའི་ཁྲི་ཐོག་ལུ་དང་པ་ཅིག་གི་བྱོན་ནི་གི་ཐུགས་བཞེད་མེད། ཡོད་དེ་འབད་དེ་འབད་ས་ཅིག་རུང་ད་རེས་བཟུམ་སྦེ་ད་དུས་ཅི་གི་འབདཝ་ད་ལོ་25ཏེ་ཧ་ལམ་ད་ལོ་25ཡང་ད་རྫོགས་དོ་སྨོ་ཤིག་ལགས། ཏེ་ད་ཁྲི་ལོ་25ཡང་རྫོགསཔ་ཨིན་པས། ད་ཨ་ནེམ་ཅིག་ཡུན་རིང་ཙམ་ཅིག་ཏེ་ད་ང་བཅས་ར་མི་སྡོད་བཞིན་དུ་ཟེར་ཐུགས་ཀྱི་འདོད་པ་མེད་བཞིན་དུ་ང་བཅས་ར་འདོད་པ་གང་མེད་མི་འདི་ར་ཏེ་མི་འདོད་པ་ཐོག་ཏུ་བབས་པ་ཟེར་ཏེ་སྤྱིར་བཏང་གི་འཁོར་བའི་གི་སྡུག་བསྔལ་འདི་ཏེ་ད་གཞན་འགྱུར་གྱི་སྡུག་བསྔལ་བཞི་ཟེར། ཏེ་ཨ་ནི་སྦེ་རྩི་ནི་ཡོད་ལགས། སྤྱིར་བཏང་གི་ཏེ་སྐྱེ་རྒ་ན་འཆི་གི་ཆུ་བོ་ཆེན་པོ་བཞི་ཟེར་འགྲོ་བ་མི་ལུ་སྐྱེ་བའི་གི་སྡུག་བསྔལ། ན་བའི་གི་སྡུག་བསྔལ། རྒ་བའི་སྡུག་བསྔལ། འཆི་བའི་སྡུག་བསྔལ་འདི་ང་བཅས་ར་ག་ར་ར་ལུ་ཅོག་ར་འཐད་ལགས། བླམ་ཆོསཔ་ཨིན་རུང་འདྲ། མི་ནགཔ་ཨིན་རུང་འདྲ། དཔོན་ཨིན་རུང་འདྲ། ག་ཅི་ཨིན་རུང་འདྲ། ཅོག་ར་འཐད། དེ་གི་ནང་ལས་ཏེ་གཞན་འགྱུར་གྱི་སྡུག་བསྔལ་བཞི་ཟེར་མི་འདི་འགྲོ་བ་མི་ལུ་ཏེ་ད་ང་བཅས་ར་འདོད་པ་ཐོག་ཏུ་མི་འབབ་པ། མི་འདོད་པ་ཐོག་ཏུ་འབབ་པ། ཏེ་དེ་རང་བཞིན་གྱིས་ཏེ་ང་བཅས་ར་གི་ཏེ་འགྲོ་བ་མིའི་ལུས་རྟེན་གྱི་ཏེ་སྡུག་བསྔལ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་མི་སྡོད་བཞིན་དུ་ཡུན་རིང་ཙམ་སྡོད་དགོས་བྱུང་ཡི་རྟགས་འདྲ་ཡིན་ན་ཅི་ཤེས་ཟེར། ད་དེ་བཟུམ་མའི་གི་རྟགས་མཚན་ཅིག་ཡུམ་ལུ་རྨི་ལམ་དེ་སྦེ་མཐོང་མི་འདི་ཨ་ནི་མེན་ན་ཟེར། ཐད་པ་རེ་དེ་སྦེ་ཨིན་མས་ཟེར་གསུངམ་མས་མེན་མས། དེ་བཟུམ་སྦེ་ཏེ་ཡུམ་གྱི་མནལ་ལམ་ནང་ལུ་ཏེ་ང་བཅས་ར་མཆོད་རྟེན་གྱི་རྩེ་མོ་ཅུང་ཟད་མ་ཟིན་ཙམ་ལུ་ཡོད་པ་ནི་ཨ་ནི་མཆོད་རྟེན་གྱི་མཆོད་རྟེན་ལེ་ཤ་སྦེ་ཏེ་མཆོད་རྟེན་གྱི་སྤྱི་ཏོག་འདི་ཚུ་ཧིང་སངས་ས་སྦེ་ཏེ་མ་ཟིན་མི་འདི་ཏེ་ད་སྐྱབས་རྗེ་ཁོ་ར་གིས་གསུངམ་ཨིན་པས། རང་ཉིད་བསྟན་པ་འཛིན་པའི་ཁུར་བྱེད་ཀྱང་། ལེ་ལོ་དང་སྙོམས་ལས་ཆེ་བའི་དབང་གིས། ཆོས་དང་བྱ་བ་གང་ཡང་ལེགས་པར་མཐར་འཁྱོལ་མི་ནུས་པའི་རྟགས་སུ་མངོན་ཟེར། ཏེ་ད་རྗེ་མཁན་པོའི་གི་ཁྲི་ལུ་བཞུགས། ཏེ་བསྟན་པ་འཛིན་པའི་གི་བསྟན་འཛིན་གྱི་སྐྱེས་བུ་གི་ད་ང་བཅས་ར་བསྟན་འཛིན་གྱི་སྐྱེས་བུ་ཐམས་ཅད་ཀྱི་ནང་ནས་ཏེ་རྒྱལ་མཚན་གྱི་ཏོག་བཟུམ་འདི་ཏེ་སྐྱབས་རྗེ་རྗེ་མཁན་པོ་སྦེ་བརྩི་དགོ་སྨོ་ལགས། ད་ཨ་ནི་འབདཝ་ད་ལུ་བསྟན་པ་འཛིན་པའི་གི་ཏེ་ཚུལ་ཚབ་ཅིག་སྦེ་བསྟན་པ་འཛིན་མི་ཨིན་ཟེར་སླབ་སྟེ་འབད་ས་ཅིག་རུང་ཏེ་ཁོ་ར་ལེ་ལོ་དང་སྙོམས་ལས་ཏེ་ད་དེ་ཚུ་མཁྱེན་པ་ཆུང་བའི་ཚུལ་གྱིས་སྦེ་གསུངམ་ཨིན། ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བྱོན་ཞིནམ་ལས་ཉིནམ་གཅིག་དེ་བ་མ་བཞུགས། ཏེ་ད་དེ་བཞུགས་ཅི་ག་མ་བཞུགས་ག་ཏེ་ང་བཅས་ཀྱི་མཛད་པའི་གི་ཕྱག་རྗེས་ལུ་ཏེ་བལྟཝ་ད་ཤེས་སྨོ་ལགས། ཟ་མ་ཟ་གདོང་འབད་མ་འབད་ཤུལ་ཟེར་སླབ་དོ་བཟུམ་སྦེ་ཨིན། ཏེ་ད་ལྟོ་ནཱ་ལུ་གསུང་མི་འདི་ཏེ་ད་མཁྱེན་པ་ཆུང་བའི་ཚུལ་གྱིས་ཏེ་གསུངམ་ཨིན་པས། ང་བཅས་ཀྱིས་ཧ་གོ་དགོ་ཟེར་ཞུ་ནི། ད་ལེ་ལོ་དང་སྙོམས་ལས་ཟེར་མི་འདི་ཚུ་སྤྱིར་བཏང་གི་ང་བཅས་ར་མི་ཕལ་པ་ཏེ་ཐ་མལ་པ་འདི་ཚུ་ད་ང་དང་ང་འདྲ་བ་འདི་ཚུ་ལུ་འདི་ཏེ་ད་གཞི་ར་ལེ་ལོ་དང་སྙོམས་ལས་ཨིན་ལགས། ད་དེ་མ་ཡིན་པའི་གི་ད་ང་བཅས་ར་སྐྱབས་རྗེ་རིན་པོ་ཆེ་བཟུམ་ཅིག་ལུ་ལེ་ལོ་དང་སྙོམས་ལས་འདུག་ཟེར་བ་ཅིན་དེ་མི་གིས་ཡང་མི་ཤེས། ཡོད་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལེ་ལོ་དང་སྙོམས་ལས་ཆེ་བའི་དབང་གིས་ཆོས་དང་བྱ་བ་གང་ཡང་ཟེར། ད་ཆོས་ཀྱི་བྱ་བ་སྲིད་ཀྱི་བྱ་བ་ཆོས་དང་འཇིག་རྟེན་ཟེར་བྱ་བ་བཏུབ་པས། ཏེ་གང་ཡང་ལེགས་པར་མཐར་འཁྱོལ་མི་ནུས་པའི་གི་རྟགས་མེན་ན་ཟེར། ཏེ་མཆོད་རྟེན་གྱི་སྤྱི་ཏོག་ཨ་ཙི་རེ་ཨ་ཙི་རེ་སྦེ་ཏེ་ལེགས་ཤོམ་སྦེ་མ་མཐོང་མི་འདི། ད་ཡུམ་གྱི་མནལ་ལམ་ནང་ལུ་ཏེ་ད་ང་བཅས་ར་ཕྱི་རོལ་གྱི་རྡོ་ཡི་ངོས་ལ་ཟེར། ཕྱི་རོལ་གྱི་ཕྱི་ཁ་ལས་ཕར་རྡོ་ཡི་གོ་བ་ལུ་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་མ་ཎི་ཡིག་འབྲུ་དྲུག་གིས་གང་བ་འདི། ཏེ་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བྱོན་ཞིནམ་ལས་ང་བཅས་ར་མ་ཎི་ཡི་གེ་དྲུག་པའི་གི་བསྟན་པ་ག་དེམ་ཅིག་དར་ཡི། མ་ཎི་གི་དུང་སྒྲུབ་ར་ཚར་ག་དེམ་ཅིག་བཙུགས་ཅི་སྨོ་ལགས། ག་གིས་མཁྱེན། དེ་བཟུམ་མའི་སྤྱན་རས་གཟིགས་ཀྱི་བསྟོད་པ་འདི་ཚུ་ཏེ་ད་སྨོན་ལམ་འདི་ཚུ་ཏེ་མ་བཏུབ་བཏུབ་སྦེ་མཛད་དེ་གི་སྦེ་ད་རེས་ནངས་པ་སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཚུ་ཡང་ལོ་ཨ་རྟག་ར་གནང་མི་ཨིན་པས་ལགས། དེ་བཟུམ་སྦེ་ང་བཅས་ར་ད་ནཱ་གཞོན་ཧིང་ལས་འགོ་བཙུགས་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་ན་ཧིང་སྦེ་བཞག་དགོ་པས་སྨོ། 2020གི་དབྱིན་ཟླ་གསུམ་པ་ནང་ལས་འགོ་བཙུགས་ང་བཅས་རྒྱལ་ཁབ་ནང་ལུ་ཏེ་ནད་ཡམས་ཀོ་བིཌ་19འདི་ཐོན་མི་གི་གནས་སྐབས་ནང་ལུ་ཏེ་དང་པ་ར་སྤྱན་རས་གཟིགས་ཀྱི་སྒྲུབ་ཆེན་མི་འདི་ཚུ་ལུ་ཡང་ཏེ་མ་ཎི་བགྱང་དགོ་པས་ཏེ་བཀའ་གནང་སྟེ་གི་སྦེ་ཨ་ནི་སྦེ་འབད་ཡི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་སྐྱབས་རྗེ་རིན་པོ་ཆེ་གིས་ཏེ་སྤྱན་རས་གཟིགས་ཀྱི་བསྟོད་པ་ཆོས་ཨོཾ་དང་མ་ཎི་པདྨེ་ཧཱུྃ་ཟེར་མི་འདི་ཚུ་ག་དེམ་ཅིག་ཏེ་ད་མི་ག་གིས་ར་ ཏེ་སྣང་བ་ཁོ་ར་གནམ་མེད་ས་མེད་ཀྱི་རྒྱུད་ལུ་ཏེ་ཐར་པའི་གི་ས་བོན་བཞག་ཚུགསཔ་ལགས། ཏེ་སྤྱན་རས་གཟིགས་དང་འགྲོ་དོན་མཉམ་པར་ཤོག་ཟེར་བཏབ་པའི་གི་སྨོན་ལམ་འདི་བཟུམ་སྦེ་ར་ཨིན་མས་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ད་སྐྱབས་རྗེ་ཁོ་ར་ཏེ་ཁོ་ཡི་ཡི་གེ་དྲུག་མ་ལ་དད་མོས་ཆེ་ཞིང་ཟེར་སྐྱབས་རྗེ་ཁོ་ར་འབད་ས་ཅིག་རུང་ཏེ་ལྷ་སྤྱན་རས་གཟིགས་དང་ཆོས་ཡི་གེ་དྲུག་མ་ལུ་གནམ་མེད་ས་མེད་ཀྱི་ཐུགས་ཀྱི་དད་པ་ཡོད་གསུངམ་མས། གཞན་ཡང་དེ་ལ་བསྐུལ་ད་ར་བྱས་ཀྱང་ཟེར། གཞན་ཡང་ཏེ་ད་སྐྱབས་རྗེ་གིས་ནམ་ར་འབད་རུང་ཏེ་མ་ཎི་བགྱང་དགོ་སྨ་རེ་ཟེར། མ་ཎི་བ་ལྷག་པའི་ཆོས་མེད་ཟེར། མ་ཎི་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཏེ་ག་ནི་ཡང་མ་ཤེསཔ་ཅིག་གིས་འབད་ནི་གི་ཆོས་པའི་རྩིཝ་ཨིན་པས། དེ་སྦེ་མེན་ཟེར་ཏེ་གསུངས་གསུངས་ས་ར་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་བརྡ་མེན་ན་གསུངམ་མས། ད་ར་བྱས་ཀྱང་འགལ་བ་མེད་སྙམ་ཟེར། ཕྱིས་རྩེད་མོ་བྱེད་པའི་དུས་སུ་ཟེར། ད་དེ་ལས་ད་ཡུམ་གྱི་མནལ་ལམ་འདི་ཨ་ནེམ་ཅིག་རྫོགསཔ་མས་ལགས། ད་དེ་ལས་ཁོ་ར་དགུང་ལོ་ཆུང་ཀུ་སྦེ་བཞུགས་པའི་སྐབས་ལུ་ང་བཅས་ར་ཨ་ལུ་སྤྱིར་བཏང་འདི་ཏེ་རྩེདམོ་རྩེ་སྟེ་ར་ཕོཝ་རྒྱག་དགོ་པ་ཏེ་སྨོ་ལགས། ག་ཡི་གི་སྤྲུལ་པ་ཨིན་ཏེ་འབད་ས་ཅིག་རུང་འཇིག་རྟེན་མཐུན་འཇུག་ཟེར། ཏེ་འཇིག་རྟེན་དང་མཐུན་པ་སྦེ་ཏེ་མར་ཡང་ང་བཅས་ར་ཟླཝ་9་ངོ་10་ཡུམ་གྱི་ཁོག་པ་དེ་ལས་སྦེ་མར་སྐྱེས། ཏེ་ད་སྐྱེས་ཞིནམ་ལས་སྦེ་རིམ་པ་བཞིན་དུ་ཏེ་མར་ལས་ཡར་བྱིས་པའི་གི་དུས་ལས་སྦེ་རིམ་པ་བཞིན་དུ་སྦེ་བཙའ་སྟེ་གི་སྦེ་ཏེ་ག་ཡི་དེ་ལས་བརྟེན་ཏེ་འོང་དགོ་ལགས། ད་ཨ་ནི་འོང་དགོཔ་ད་ལུ་ཏེ་རྩེད་མོ་བྱེད་པའི་དུས་སུ་ཟེར་ད་དགུང་ལོ་ཆུང་ཀུ་སྦེ་ཨ་ལུ་ཅིག་སྦེ་བཞུགསཔ་ད་ལུ་ཏེ་རྩེདམོ་རྩེ་བའི་གི་གནས་སྐབས་ནང་ལུ་ཆུ་ལ་ཟམ་པ་འཛུགས་པ་དང་དེའི་འགྲམ་དུ་དར་ཤིང་འཛུགས་པའི་ཚུལ་ཁོ་ན་བྱས་པ་ཟེར། ད་ཁོ་ར་ཧེ་མ་དགུང་ལོ་ཆུང་ཀུ་ཅིག་སྦེ་ཏེ་ཨ་ནི་སྦེ་སྐུ་རྩེད་གནང་སྦེ་བཞུགས་པའི་སྐབས་ལུ་ཏེ་ཨ་ནི་ཆུའི་གུ་ལུ་ང་བཅས་ར་རྩེདམོ་རྩེ་ད་ཨ་ལུ་རང་རང་སོ་སོ་གི་རྩེདམོ་རྩེ་ཐངས་ཅིག་ཡོདཔ་ཏེ། ཏེ་ལ་ལུ་ཅིག་འབད་བ་ཅིན་ཚོང་རྐྱབ་པའི་གི་ཅིག་ལ་ལུ་ཅིག་འབད་བ་ཅིན་ཏེ་ཆོས་ཀྱི་བག་ཆགས་སད་པ་ཅིན་ཏེ་ཨ་ནི་སྦེ་ཆོ་ག་བཏང་ནི་གི་ཏེ་ཨ་ནི་རྩེདམོ་རྩེ་ནི། དེ་བཟུམ་སྦེ་རུང་དཔོན་གྱི་བག་ཆགས་སད་པ་ཅིན་དེ་ལས་ཏེ་ང་རྒྱལཔོ་ཨིན་ལོ་ཁྱོད་བློན་པོ་ཨིན་ལོ་ཟེར་རྩེདམོ་རྩེ་གི་ཨ་ནི་ཡོདཔ་སྨོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་སྐྱབས་རྗེ་རིན་པོ་ཆེ་དེ་བཟུམ་ཅིག་འབད་བ་ཅིན་དགུང་ལོ་ཆུང་ཀུ་སྦེ་ད་ཨ་ལུ་སྦེ་རྩེདམོ་རྩེ་སྡོད་པའི་གནས་སྐབས་ནང་ལུ་རྩེདམོ་འདི་ག་ཅི་རྩེ་འོང་ཟེར་བ་ཅིན་ཆུའི་གུ་ལུ་ཟམ་རྐྱབ་ཨིན་ཟེར། ད་ཨ་ནི་ཟམ་གྱི་རྩ་བ་ལུ་ཏེ་དར་ཤིང་འདི་ཚུ་ཏེ་བཙུགས་ཏེ་གི་སྦེ་ཏེ་རྩེདམོ་འདི་ཨ་ནི་ར་རྩེ་སྟེ་བཞུགས་འོང་ཟེར་མས་པ། ང་ད་རིས་ཨ་ནི་སྦེ་ཟམ་རྐྱབ་ཨིན། ང་རང་ནང་ལུ་དར་ཤིང་ཆགས་ཡི་ཟེར། ཏེ་ཁོ་ན་བྱས་པ་དེ་གསུངམ་མས། ད་ཨ་ནི་ཏེ་ག་ཅི་ལུ་བལྟཝ་མས་ཟེར་བ་ཅིན་ད་ལྟ་སྤུངས་ཐིམ་གཉིས་ཀ་ར་ཟེར། ད་ལྟ་ཏེ་སྐྱབས་རྗེ་རིན་པོ་ཆེ་ད་ང་བཅས་ར་སྤུངས་ཐིམ་གྲྭ་ཚང་ལྟེ་བ་གཉིས་ལུ་ནང་བཞུགས་དགོཔ་ད་ལུ་ཏེ་སྤུ་ན་ཁ་དང་ཐིམ་ཕུག་གཉིས་ཀ་ནང་ལུ་ཏེ་ཆུ་དང་ཟམ་ཡོད་སྨོ། ཏེ་ནཱ་ཐིམ་ཕུག་ལུ་ཡང་རྫོང་ཆུའི་རྩ་བ་ཨིན། ཏེ་ཕར་གླང་ཇོ་ཟམ་ཡོད། ཕར་སྤུ་ན་ཁ་ལུ་ཡང་ཏེ་ད་རྫོང་ཕོ་ཆུ་གཉིས་མོ་ཆུ་གཉིས་ཀྱི་སྦུག་ལུ་མས། ང་བཅས་ར་དང་ཕུ་དགེ་སློང་གཞོན་པའི་ཟླ་བོ་ཟེར་མི་འདི་གི་ཞབས་ཁྲ་ནང་ལུ་ཡང་ཏེ་ཕོ་ཆུ་གཡས་སྐོར་རྐྱབ་ས་མོ་ཆུ་གཡོན་སྐོར་རྐྱབ་ས་རྫོང་སྤུ་ན་རྫོང་གི་ནང་ན་ཟེར་ཡོདཔ་སྨོ། ཧུམ་པ་གསེར་ཏོག་སྐྱེ་ས་ངང་ལྷ་བཞད་མོ་དགོ་ས་ཚལ་ལུ་མཎྜལ་ཕུལ་ས་ཟེར་ཏེ་བཤད་པ་རྐྱབ་མི་འདུག་མེན་ན། ད་ཨ་ནི་བཟུམ་སྦེ་ཏེ་ང་བཅས་ར་སྤུ་ན་ཁ་དང་ཐིམ་ཕུག་གཉིས་ཆ་ར་ཏེ་ཆུ་དང་ཟམ་དེ་བཟུམ་སྦེ་ང་བཅས་ར་རྫོང་གི་སྒོ་ཁ་ལུ་ལྷ་དར་ཡོད་སྨོ། ལྷ་དར་དང་བཅས་པའི་གི་ཏེ་འགྲམ་དུ་ཟེར་ལྷ་དར་དང་བཅས་པའི་གི་རྩ་བ་ལུ་ཏེ་ད་རེས་ནངས་པ་ཡུན་རིངམོ་སྦེ་ཏེ་བཞུགས་ཀྱི་བྱུང་བ་ལ་བལྟས་ན་སྔར་གྱི་དེ་ཡང་འཐད་པ་ཙམ་མོ་ཟེར། ཧེ་མ་ཁོ་ར་ཏེ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་རྩེདམོ་རྩེ་སྟངས་འདི་གི་བརྟག་པ་དེ་ཏེ་འཐད་ཏོག་ཏོ་ཅིག་འདུག་ཟེར་མས། ཧེ་མ་ཁོ་ར་དགུང་ལོ་ཆུང་ཀུ་སྦེ་བཞུགསཔ་ད་ཆུའི་གུ་ལུ་ཕར་ཟམ་རྐྱབ་ནི་དར་ཤིང་ཆགས་ནི་ཨ་ནི་རྩེ་སྡོད་མི་འདི་ད་རེས་ནངས་པ་ཏེ་སྤུ་ན་རྫོང་དང་ཐིམ་ཕུག་རྫོང་གཉིས་ཆ་ར་ཏེ་ཆུའི་གདོང་ཁར་ཟམ་ཡོད་པ། དེ་ལས་རྫོང་གི་རྩ་བ་ལུ་ལྷ་དར་ཡོད་པ་ལས་བརྟེན་ཏེ་ཏེ་དེ་གིས་མེན་ན་ཟེར་ཨ་ནི་སྦེ་བལྟ་བ་ཅིན་འཐད་ཏོག་ཏོ་འདུག་ཟེར་ཏེ་དེ་སྦེ་གསུངམ་ཨིན་པས་ལགས། ངེད་ཀྱི་ཕ་མ་རྣམས་ཡུལ་ཆུང་དེར་གཏན་སྡོད་བྱས་པ་ནི་མིན་ཞིང་ཟེར། ཆོས་མིན་རུང་བླ་མའི་གྲྭ་པ་ཟེར་བའི་ཚུལ་དུ་སྔར་ནས་བླ་མའི་ཞབས་སར་འཁྱམས་ནས་སྡོད་མཁན་ཞིག། ཏེ་ཧེ་མ་ཏེ་ཁོ་ར་སྐུ་འཁྲུངས་སའི་གི་ཡུལ་འདི་ལ་རྒྱལ་ཟེར་མི་ནང་ལུ་ཨིན་ཟེར་ཡར་གུ་ལས་བཤད་ཅི་པ་སྨོ་ལགས། ཏེ་ལ་རྒྱལ་ལས་སྦེ་ཚུར་ཐོན་ཏེ་གི་སྦེ་ཏེ་འོང་མི་ལོ་རྒྱུས་མས་པ། ད་ཨ་ནི་འབདཝ་ད་ལུ་ཏེ་ད་ཧེ་མ་ཏེ་ཁོ་ར་སྐུ་འཁྲུངས་སའི་གི་ཏེ་ཡུལ་འདི་ནང་ལུ་ཏེ་རྟག་བུ་ན་བུ་སྡོད་མི་མེན་ཟེར་མས། ཁོང་ག་ཅི་སྨོ་ཟེར་བ་ཅིན་ཏེ་ཆོས་མེད་པའི་ཚེ་ཅིག་རུང་ཧེ་མ་ལས་ཕ་མའི་སྐབས་ལས་ཏེ་ད་བླ་མའི་གི་ཕྱག་ཞུ་བླ་མའི་གི་གྲྭ་པ་ཟེར། ཏེ་ང་བཅས་ར་དང་ཕུ་ཨ་ནི་སྦེ་བླ་མའི་གི་ཕྱག་ཞུ་བླམ་ག་བྱོན་ས་ལུ་འགྱོ་སྡོད་སྦེ་ཏེ་སྡོད་མི་གྲྭ་པ་ཟེར་འདུག་པ་སྨོ། ད་ཨ་ནི་གྲྭ་པ་ཟེར་བའི་ཚུལ་དུ་ཟེར། མ་ང་བཅས་ར་མཁསཔ་དང་གྲྭ་པ་ཟེར་དང་ཕུ་འབད་བ་ཅིན་ཏེ་ད་རེས་ནངས་པ་དེ་གི་རྣམ་གཞག་མིན་ནུག་པ། དང་ཕུ་འབད་བ་ཅིན་མཁསཔ་ཟེར་བ་ཅིན་ཏེ་མ་གཞུང་གི་ཁྲལ་བཏབ་ཁྲལ་དང་འོག་ལུ་འཇུག་སྡོད་མི། ཏེ་གྲྭ་པ་ཟེར་བ་ལས་ཏེ་ང་བཅས་ར་གྲྭཔ་གྲྭཔ་ཟེར་ཏེ་དགོན་པ་འདི་ཚུ་ནང་ཕར་སྡོད། ཏེ་དགོན་པ་འདི་ཚུ་ནང་གི་ཏེ་ང་བཅས་ར་ཉམས་གསོ་ཨ་ནི་འབད་དགོ་མི་འདི་ཚུ་འབད། ཏེ་བླམ་ཆོསཔ་འབད་བ་ཅིན་ཏེ་དགོན་པ་གི་ཏེ་བདག་འཛིན་བཏབ། དེ་ནང་གི་སྐུ་མཆོད་འབུམ་སྡེ་འདི་ཚུ་ཏེ་བཟུང་། ཏེ་ད་ང་བཅས་ར་ཨ་ནི་འབད་མི་ལུ་གྲྭ་པ་ཟེར་སླབ་འོང་མས་སྨོ། ཏེ་གྲྭ་པ་ཟེར་བའི་སྐབས་སུ་ལུ་ཡར་བོད་བཟུམ་སྦེ་དགོན་པ་ནང་ཕར་ཏེ་ད་སྡོད་མི་གི་ཏེ་ང་བཅས་ར་ང་བཅས་ནཱ་འབད་བ་ཅིན་གྲྭ་པ་ཟེར་མི་འདི་ལུ་དགེ་སློང་ཟེར་སླབ་མས་པ་སྨོ། ཏེ་རོགས་བོད་ལུ་འབད་བ་ཅིན་ཨ་ནི་དགེ་སློང་བཙུན་པ་བཙུན་མ་སྦེ་སྡོད་མི་འདི་ཚུ་ལུ་གྲྭ་པ་ཟེར་སླབ་འོང་སྨོ། ད་ཨ་ནི་འབདཝ་ད་ལུ་ཏེ་སྔར་ནས་བླ་མའི་ཞབས་སར་འཁྱམས་སྡོད་མཁན་ཅིག་ཨིན་གསུངམ་མས། མཁསཔ་མེན་གསུངམ་མས། གྲྭ་པ་ཨིན་གསུངམ་མས། ད་ང་བཅས་ར་ནཱ་སྔ་ལོགས་པ་འདི་ཧ་གོ་བ་ཏེ་མཁསཔ་དང་གྲྭཔ་ཟེར་བ་ཅིན་སྨོ། དེ་ཚུ་ཏེ་གྲྭཔ་མས་ཟེར་མ། ཡ་སེའུ་ལ་གི་གྲྭཔ་མས། རྟ་ལོག་གི་གྲྭཔ་མས་ཟེར་ནཱ་ཅིག་ནི་ཡོདཔ་ཏེ། ཐིམ་ཕུག་འབད་བ་ཅིན་རྟ་མགོ་གི་གྲབས་མས་ཟེར། ཕར་སྤ་རོ་འབད་བ་ཅིན་ཏེ་ང་བཅས་ར་ཕར་གོ་རི་ནག་གི་གྲབས་མས། ག་ཏེ་གི་གྲབས་མས་ཟེར་ཨ་ནི་སྦེ་རྩི་ནི་ཡོད་པ་ལགས། ད་ཨ་ནི་ཧེ་མ་ཏེ་མར་གཡུས་ཁ་ལུ་ཏེ་ཁལ་དང་འོ་ལ་འགྱོ་སྡོད་མི་མེན་མ་ཡར་དགོན་པ་ལུ་སྡོད་མི་འདི་ཚུ་ཨིན་མས་ལགས། དེ་ཚུ་ཨིན་ཅི་མིན་ཅི་ཆ་མཉམ་ར་ཆོསཔ་ཨིན་མི་དགོ་པས་པ། ཏེ་མི་ནག་འབད་རུང་དགོན་པ་ལུ་ཐོན་སྡོད་པའི་སྒང་ལས་གྲབས་ཟེར་དེ་སྦེ་འགྱོཝ་མས། ཏེ་སྤུ་ན་ཁ་འབད་རུང་ང་བཅས་ར་རྟ་ལོག་གི་གྲབས་ཟེར་ཡར་སེའུ་ལ་གི་གྲབས་ཟེར་རྩི་ནི་ཡོད་པ་སྨོ། ད་ཨ་ནི་སྦེ་རྩི་ནི་འདུག། ད་སྐུར་སྟོད་ཕྱོགས་སུ་ཞམ་དགོན་པ་ཟེར་བ་ཟེར། ད་སྐུར་སྟོད་ཀྱི་ཕྱོགས་ཨིན་མས། ད་འཁྲུངས་ཡུལ་འདི་སྐུར་སྟོད་ལུ་འབདཝ་ད་ལུ་ཏེ་སྐུར་སྟོད་ཀྱི་ཕྱོགས་སུ་ལུ་ཞམ་དགོན་པ་ཟེར་མི་ཅིག་ཡོད་གསུངས་མས། ཨ་ནཱ་ལུ་གྲུབ་དབང་ཤཱཀྱ་ཤྲཱི་གི་ཞལ་སློབ་མས། གྲུབ་དབང་ཤཱཀྱ་ཤྲཱི་གི་སློབ་མ། ད་ཤཱཀྱ་ཤྲཱི་གི་སློབ་མ་ལུ་ཁག་གཉིས་སྦེ་ཡོད་ལགས། རྫོགས་ཆེན་གྱི་སློབ་མ་ཅིག་དང་ཕྱག་ཆེན་གྱི་སློབ་མ་སྦེ། ད་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ར་ཞལ་སློབ་རྫོགས་པ་ཆེན་པོའི་རྣལ་འབྱོར་པ་བླ་མ་འཁྲུལ་ཞིག་རྒྱལ་མཚན་ཟེར། ཏེ་བླ་མ་འཁྲུལ་ཞིག་རྒྱལ་མཚན་ཟེར་མི་འདི་ཏེ་ཤཱཀྱ་ཤྲཱི་གི་དངོས་སློབ་ཨིན་གསུངས་མས། ཏེ་རྫོགས་ཆེན་གྱི་ཉམས་ལེན་པ། ཏེ་ད་ལྟོ་རྒྱལ་མཚན་སྤྲུལ་སྐུ་ཟེར་ང་བཅས་ར་ཉི་མ་ཤར་གྱི་ཁ་ཐུག་ལུ་གནམ་མེད་ས་མེད་ཀྱི་ཏེ་ད་སྒྲུབ་བརྒྱུད་ཀྱི་བསྟན་པ་ལུ་བཀའ་དྲིན་ཆེ་དྲགས། ད་ལྟོ་ཕར་ཏེ་སྐུར་སྟོད་ལུ་ཕར་སྔགས་གྲྭ་རྡོ་རྗེ་ཆོས་སྒར་ཟེར་བཙུགས་སྦེ་སྦེ་ཏེ་དེ་ནང་ལུ་ཏེ་མཚམས་ང་བཅས་ར་གི་རྒྱལ་མཚན་སྤྲུལ་སྐུ་རིན་པོ་ཆེ་གིས་ཏེ་ཞབས་ས་ལས་ཏེ་མཚམས་ཚང་མ་ལེ་ཤ་འདུག་ལགས། མཚམས་ལུ་སྡོད་མི་ལོ་དགུ་སྦེ་སྡོད་མི་དྲུག་སྦེ་སྡོད་མི་གསུམ་སྦེ་སྡོད་མི། དེ་བཟུམ་སྦེ་མར་དགོན་པ་ནང་ལུ་ཏེ་རུང་སྔགས་ཉམས་ལེན་འབད་སྡོད་མི། སྔགས་ཀྱི་འཆད་ཉན་གཏན་ལ་ཕབ་སྟེ་སྡོད་མི། གནམ་མེད་ས་མེད་བསམ་གྱིས་མི་ཁྱབ་པ་འདུག། རྒྱལ་མཚན་སྤྲུལ་སྐུ་རིན་པོ་ཆེ་འདི་ག་གིས་ཤེས་སྨོ་ལགས། ད་ཨ་ནི་འབདཝ་ད་ད་ཁོ་སྔགས་པའི་གི་ཆ་ལུགས་སྦེ་ང་བཅས་ར་སྔགས་པ་ཨིན་ཟེར་བ་ཅིན་ཨ་ནི་སྦེ་ཞུ་དགོ་པས་པ། སྔགས་འཆང་རྡོ་རྗེ་འཛིན་པ་ཟེར་མི་འདི་སྨོ། ད་ཨ་ནི་འབདཝ་ད་ལུ་ད་ལྟ་རྒྱལ་མཚན་སྤྲུལ་སྐུ་གི་སྐུ་གོང་མ་ཨིན་གསུངས་མས། འཁྲུལ་ཞིག་བླ་མ་འཁྲུལ་ཞིག་རྒྱལ་མཚན་ཟེར་མི་འདི་ལགས། ད་ཁོ་ལུ་རྒྱལ་མཚན་སྤྲུལ་སྐུ་ཟེར་མི་འདི་ར་ད་ཨ་ནི་ཁོ་གི་སྐུ་གོང་མ་འདི་ཏེ་ད་གི་མཚན་ལུ་བླ་མ་འཁྲུལ་ཞིག་རྒྱལ་མཚན་ཟེར་མི་འདི་གིས་ཨ་ནི་གི་ཏེ་སྤྲུལ་སྐུ་འབད་ནི་འདི་གིས་ཏེ་རྒྱལ་མཚན་སྤྲུལ་སྐུ་ཟེར། ཏེ་ཧེ་མ་ང་བཅས་ནང་ལུ་དེ་ལས་ཏེ་རིན་པོ་ཆེ་ཟེར་གནམ་མེད་ས་མེད་འབད་ནི་མིན་ནུག་པ་ལགས། སྤྲུལ་སྐུ་འབད་ས་ཅིག་རུང་ཏེ་ང་བཅས་ར་ཨ་ནི་གི་སྤྲུལ་སྐུ་ཨིན་མས་ཟེར། དཔེར་ན་ང་བཅས་ནཱ་ཏེ་ཤར་ཝང་སྤ་གསུམ་ལུ་འབད་བ་ཅིན་ཏེ་ད་སྒང་སྟེང་སྤྲུལ་སྐུ་ཟེར་བདག་རྡོ་སྤྲུལ་སྐུ་ཟེར་གནས་ཕུ་སྤྲུལ་སྐུ་ཟེར་ཨ་ནི་སྦེ་ཏེ་སྤྲུལ་སྐུ་སྤྲུལ་སྐུ་ཟེར་མར་ཏེ་ད་མཚམས་བྲག་སྤྲུལ་སྐུ་ཟེར་ཨ་ནི་སྦེ་རྩིས་ཏེ་གི་སྦེ་ཨ་ནི་སྦེ་འགྱོཝ་ཨིན་ལགས། ཏེ་དེ་ཚུ་ལུ་གནམ་མེད་ས་མེད་ཀྱི་རིན་པོ་ཆེ་གི་སྒྲ་སྦྱར་ཏེ་དེ་སྦེ་འབད་ནི་གི་ལུགས་སྲོལ་མིན་འདུག་ལགས། ད་ཨ་ནི་སྦེ་འདུག་ཟེར་ཞུ་ནི། ཏེ་ད་སྤུ་ན་ཁ་གི་ཁ་ཐུག་ལུ་འབད་བ་ཅིན་སེའུ་ལ་སྤྲུལ་སྐུ་ཟེར། ཏེ་ད་སྤྲུལ་སྐུ་འདི་ལེ་ཤ་ཧེ་མ་ང་བཅས་ནང་ལུ་ཡོད་སྨོ་ལགས། དེ་བཟུམ་སྦེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་གསུང་ཐུགས་སྤྲུལ་འབད་ས་ཅིག་རུང་ཞབས་དྲུང་གི་གསུང་སྤྲུལ་ཐུགས་སྤྲུལ་ཟེར་རྩིཝ་མ་གཏོགས་ཅིག་པོ་ཏེ་རིན་པོ་ཆེ་ཟེར་གནམ་མེད་ས་མེད་ཀྱི་སྒྲ་སྦྱར་ནི་མིན་ནུག། ཏེ་དེ་ང་དེ་ཚེ་ཞུ་དོ་བཟུམ་སྦེ་རིན་པོ་ཆེ་ཟེར་མི་འདི་རུང་ཡང་བོད་ཀྱི་ཁོང་ར་ཐུན་མོང་མ་ཡིན་པའི་གི་སླབ་སྟངས་ཅིག་མེན་པ་ལགས། ཞེ་ས་གི་ཚིག་ཅིག། ཏེ་ང་བཅས་ར་གི་འབྲུག་པའི་གི་ཐུན་མོང་མ་ཡིན་པའི་གི་ཁྱད་ཆོས་ག་ནི་ཡང་མེན་པས། ད་ཨ་ནི་ཨིནམ་ལས་བརྟེན་ཏེ་གིས་ཏེ་ཤིང་ལུ་རྡོ་ཡི་ལྷད་མེད་བཏགས་མི་དགོ་པས་ཟེར་མི་འདི་ཨ་ནི་ལགས། རོགས་བོད་པ་གིས་རིན་པོ་ཆེ་ཟེར་སླབ་དེ་སོ་ཅིག་ཏེ་ནཱ་དགོན་པ་ཆུང་ཀུ་ཅིག་ནང་གི་ཏེ་བླམ་ཅིག་འབད་རུང་ཏེ་རིན་པོ་ཆེ་གི་མིང་ཅིག་ཐོབ་མི་ཚུགས་པར་གནམ་མེད་ས་མེད་ཀྱི་རང་གིས་རང་འོ་བརྒྱལ། རོགས་ཀྱིས་རིན་པོ་ཆེ་ཟེར་སླབ་མ་བཏུབ། རང་ལུ་རིན་པོ་ཆེ་ཟེར་མ་སླབ་པ་ཅིན་རང་སེམས་མ་དགའ། དེ་ལས་ཏེ་ཨ་ནི་ག་ཅི་ལོ། ཞེ་སྡང་ཟུག་རྔུའི་སེམས་འཆང་ན། ཡིད་ནི་ཞི་བ་ཉམས་མི་མྱོང་ཟེར་མི་འདི་སྨོ་པ། ཏེ་ཨ་ནི་ཡིད་ལུ་རེ་བ་འདི་ཡོད་པའི་སྒང་ལས་ཏེ་ད་ང་བཅས་ར་འདོད་པ་འདི་ཏེ་ཚིམ་མ་ཚུགས་པའི་སྒང་ལས་འདོད་པའི་འདི་གི་རྗེས་སུ་འབྲང་། རང་གི་འདོད་པ་འདི་རྟག་ཏུ་སྦེ་འབག་མ་ཚུགས་པའི་སྒང་ལས་ཏེ་དེ་སྡུག་བསྔལ་མེད་པ་ཏེ་ཨིན་མས། ཏེ་ཨ་ནི་ཏེ་སེམས་ལུ་ཞི་བདེ་མེད་པའི་སྒང་ལས་ཏེ་དེ་སྡུག་བསྔལ་གྱི་རང་བཞིན། ཏེ་ང་བཅས་ར་ལུས་དུལ་བ་འདི་སེམས་དུལ་སྐྱོ་ཟེར་མི་འདི་ཨ་ནི་མེན་པ་སྨོ། ཏེ་ལུས་དུལ་བ་འདི་སེམས་དུལ་སྐྱོ་ཡོད་པ། དྲེགས་པ་འབད་རུང་ཕྱི་གཟུགས་ཀྱི་དྲེགས་པ་འདི་ཏེ་དྲག་པས། ནང་སེམས་ཀྱི་དྲེགས་པ་འདི་ལཱ་ཁག་འདུག་མེན་ན། ཏེ་ང་བཅས་ར་མི་ནག་པའི་གི་ཏེ་རུང་བློ་རྩེ་དང་ཞབས་ཁྲ་འདི་ཚུ་ནང་ལུ་ཕྱི་ལུས་ཀྱི་སྟེང་ལུ་དྲེགས་པ་དང་ནང་སེམས་དང་ཧིང་ལུ་འཁྲུལ་སྣང་དང་ཟེར། ཕྱི་ལུས་ཀྱི་སྟེང་གི་དྲེགས་པ་འདི་ཆུ་ཁུ་ཆུ་གང་གིས་དག་སྲིད་པ། ནང་སེམས་དང་ཧིང་གི་དྲི་མ་འདི་གའུ་གདོང་ཁར་བཞག་རུང་སངས་མ་བཏུབ་ཟེར་སླབ་ནི་འདུག་པ། ད་ཨ་ནི་སེམས་ཀྱི་སྡུག་བསྔལ་འདི་གནམ་མེད་ས་མེད་ལཱ་ཁག་ཡོད་ལགས། ད་ཨ་ནི་སྦེ་མེན་པ་ཅིན་ད་དེ་ལས་ཏེ་ད་རྒྱལ་མཚན་སྤྲུལ་སྐུ་རིན་པོ་ཆེ་གི་སྐུ་གོང་མ་ཨིན་གསུངས། ད་ཨ་ནི་འབདཝ་ད་ལུ་ད་ཨ་ནི་གི་ད་འཁྲུལ་ཞིག་བླ་མ་འཁྲུལ་ཞིག་རྒྱལ་མཚན་ཟེར་མི་འདི་གི་ཞབས་ས་ལུ་ཏེ་ཆོས་ཞུ། ཏེ་ང་བཅས་ར་ཏེ་རུང་བླམ་ག་བཟང་ས་ལུ་འགྱོཝ་མས་པ་ཏེ་དང་ཕུ་སྨོ། ད་ཨ་ནི་གི་ཞབས་ས་ལུ་འོང་ཡི་ཟེར་མས། ཞབས་སར་ཆོས་ཞུ་བ་སློབ་མ་བརྒྱ་ཕྲག་དང་ལྷན་དུ་བསྡད་པའི་མཐར་ཟེར། ད་ཨ་ནི་ཏེ་ཞམ་དགོན་པ་ཟེར་མི་ནང་ལུ་ཏེ་ལ་རྒྱལ་ཟེར་མི་ནང་ལུ་སྤོ་སྟེ་གི་སྦེ་ཏེ་ད་ཁ་ཙ་ལ་རྒྱལ་ཟེར་འོང་ཡི་ག་མ་ཤེས་ཉ། ཡ།